དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་སྐབས་སུ་བབ་པ་དཔལ་ལྡན་འབྲུག་པའི་རྗེ་མཁན་ཁྲི་རབས་70པ་ངག་དབང་འཇིགས་མེད་ཆོས་གྲགས་ཀྱིས་ཏེ་གང་ཤར་ལོ་རྒྱུས་ད་གང་ཤར་གཏམ་གྱི་ཕྲེང་བ་ཟེར་མི་སྨོ་ལགས། ད་ཨ་ནི་གི་འཕྲོ་མཐུད་ཨིན་ལགས། ད་ཧེ་མ་གི་ད་བལ་པོ་གི་ལོ་རྒྱུས་འདི་ཚུ་སླབ་པའི་གི་ཤུལ་ལས་མར་འབདཝ་ད་ལུ་ཧེ་མ་སྔར་དུས་བལ་འབྲུག་རྒྱལ་ཁབ་གཉིས་འབྲེལ་བ་ཇི་ལྟར་ཡོད་ཚུལ་དང་། ཆོས་དོན་རྣམ་གཉིས་ཀྱིས་གཙོས་པའི་དགོན་སྡེ་གྲོང་ཡུལ་རྣམས་སུ་འབྲུག་ནས་བླ་རབས་ཇི་ལྟར་བསྐོས་ཚུལ་སོགས་ནི་འདིར་ཉུང་ངུའི་ངག་གིས་གླེང་བར་མི་ནུས་ཤིང་དགོས་པའང་མེད་མོད་ཟེར་མས་པ། ད་ཨ་ནི་མས། ཧེ་མ་ལས་ང་བཅས་ར་ཏེ་ད་བལ་པོ་དང་འབྲུག་གི་རྒྱལ་ཁབ་གཉིས་འདི་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་ད་བླ་མ་སྦེ་འགོ་བཙུགས་ཏེ་གི་སྦེ་ད་ཧ་ལམ་ཅིག་འབྲེལ་བ་སྡོད་ནུག་པ་ལགས། ཏེ་ནཱ་ལས་ཕར་ཏེ་ང་བཅས་ར་ཕར་པ་ད་ལྟོ་བལ་པོ་འཕགས་པ་ཤིང་ཀུན་ཏེ་ལུ་ཡོད་མི་གི་ཏེ་ལྷ་ཁང་འདི་ཚུ་ཡང་ཧེ་མ་ང་བཅས་ཀྱི་འབྲུག་པའི་གི་བླམ་བཞུགས་ས་ཨིན་མས། དེ་དང་ཅོག་ར་འཐདཔ་སྦེ་ཧེ་མ་བོའུ་དྷ་མཆོད་རྟེན་གྱི་ཏེ་ཚོགས་པ་འདུག་པ། ཨ་ནཱ་ལུ་ཡང་ཏེ་གཙོ་ཆེན་ཅིག་ཏེ་ང་བཅས་ཀྱི་འབྲུག་ལས་ཀྱི་བླམ་འདི་ཨིན་ཟེར་མས། བོའུ་དྷ་གི་མཆོད་རྟེན་སྐོར་ར་རྐྱབ་སྟེ་ཆོས་གཞིས་འདི་ཚུ་ཡང་ལེ་ཤ་ཡོད་ཟེར་ང་བཅས་ཀྱིས་ལོ་རྒྱུས་ཨ་ནི་སྦེ་གོ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་བོད་གཞུང་དགའ་ལྡན་ཕོ་བྲང་གི་ཁ་ཐུག་ལས་ད་རུང་རྙོག་དྲ་འདི་ཚུ་ཏེ་བཙུགས་ཏེ་གི་སྦེ་ཏེ་ང་བཅས་ཀྱི་འབྲུག་ལས་ཕར་གྱི་འདི་ཚུ་ཕར་བཅའ་མར་གཏོགས་ནི་མེད་པའི་གི་ཏེ་ལོ་རྒྱུས། དེ་དང་ཅོག་ར་འཐདཔ་སྦེ་དེ་ལས་ཏེ་ང་བཅས་འབྲུག་པའི་ཆོས་གཞིས་འདི་ཚུ་ཡང་ཁོང་ལུ་དགོ་པའི་གི་རྙོག་དྲ་འདི་ཚུ་ཡང་བཙུགས་ནུག་ལགས། རྙོག་དྲ་འདི་ཏེ་དགའ་ལྡན་ཕོ་བྲང་གིས་ང་བཅས་ཀྱི་འབྲུག་རྒྱལ་ཁབ་ནང་རྐྱངམ་ཅིག་ཏེ་བཙུགས་བཙུགསཔ་མེན་པས། ཏེ་བལ་པོ་ལུ་ཏེ་ང་བཅས་ཀྱི་འབྲུག་པའི་གི་ཆོས་གཞིས་འདི་ཚུ་ཡང་ཏེ་ཁོང་གི་ཁ་ཐུག་དགོ་པའི་གི་ལོ་རྒྱུས་ཏེ་མར་བལ་པོ་གཞུང་ཏེ་བ་རྒྱལཔོ་མེན་སྨོ་ལགས་ལུ་དེ་ལས་ཏེ་ཨ་ནི་སྦེ་ཏེ་ག་ཅི་ལོ་ང་བཅས་འབད་བ་ཅིན་དཀྲོག་གཏམ་གྱི་ཏེ་འབད་བའི་ལོ་རྒྱུས་འདི་ཚུ་ལེ་ཤ་ཡོད་ལགས། རྣམ་ཐར་འདི་ཚུ་ནང་མཇལཝ་ད་ད་འདི་ཚུ་ད་རེས་ནངས་པ་ཏེ་ད་ད་རུང་བལ་པོ་རྒྱལ་ཁབ་ཟེར་མི་འདི་ཏེ་ཁོང་ར་རང་དབང་རང་བཙན་འབད་བའི་སྒང་ལས་ཏེ་ང་བཅས་ར་ཏེ་ག་གིས་གནམ་མེད་ས་མེད་བཅའ་མར་གཏོགས་དགོཔ་ཅིག་མིན་འདུག། དེ་ལས་ད་འཕགས་པ་ཤིང་ཀུན་གྱི་བཟུམ་ཅིག་གི་དབང་དུ་བཏང་བ་ཅིན་བོའུ་དྷ་གི་འདི་ཧ་ལམ་ཅིག་ཏེ་རུང་ཕར་ལུ་ཡོད་མི་གི་རྒྱ་བླ་མ་ཟེར་ཡོད། མ་པ་མི་རིགས་འདི་རྒྱ་ལས་མར་སྦེ་ཏེ་མར་འབད་ཞིནམ་ལས་ཏེ་ད་རེས་ནངས་པ་རྟ་མང་གི་སྦེ་ཏེ་རྟ་མང་གི་བླམ་ཅིག་ཡོད། དེ་ནང་ལུ་རྟ་མང་གི་ཚོགས་པ་ཅིག་ཡོད། ཏེ་བོའུ་དྷ་གི་འདི་རྟ་མང་གི་སྦེ་དེ་ལས་ཁོ་བདག་སྐྱོང་འབདཝ་ཨིན་པས། དེ་ལས་ཕར་འཕགས་པ་ཤིང་ཀུན་སྭ་ཡམ་བྷུ་ནཱཐ་གི་འདི་ང་བཅས་ར་ཉེ་བ་རི་ཟེར་ཁོང་ར་གི་ས་སྐྱ་ས་སྐྱ་ཟེར་སླབ་མས། ཁོང་ར་གིས་འབད་བ་ཅིན་ཤཱཀྱ་གི་རིགས་ངོ་མ་འདི་ཏེ་ཁོང་ཨིན་ཟེར་ཏེ་དེ་སྦེ་བཤདཔ་ཨིན་ལགས། ཏེ་བལ་ཡུལ་གྱི་མི་ངོ་མ་འདི་ཨ་ནི་ཉེ་བ་རི་ཟེར་མི་འདི་ཨིན་མས་པ། དེ་ཚུ་ཁ་སྐད་སོ་སོ་ཡོད། ཁོང་གི་སྐད་འདི་ཏེ་ཤཱཀྱ་གི་སྐད་འདི་ཨིན་ཟེར་ཏེ་ཨ་ནི་སྦེ་བཤདཔ་ཨིན་པས་ལགས། ཏེ་ཨ་ནི་སྦེ་འབད་ཏེ་ཁོང་ར་ཡར་ལུ་ཏེ་ད་ལྟོ་འཕགས་པ་ཤིང་ཀུན་གྱི་སྐོར་ར་རྐྱབ་སྟེ་གི་སྦེ་དུས་མཆོད་འདི་ཚུ་གི་སྐབས་ལུ་ཉེ་བ་རི་ཁོང་ར་གི་ལུགས་སྲོལ་སྦེ་ཏེ་མཆོད་པ་འདི་ཚུ་ཕུལ། ཏེ་ཆོ་ག་འདི་ཚུ་བཏང་། དེ་བཟུམ་སྦེ་ཏེ་འཕགས་པ་ཤིང་ཀུན་གྱི་རྩ་བ་གི་གནས་བདག་འདི་ཏེ་ང་བཅས་ར་སྟོན་པ་བཅོམ་ལྡན་འདས་ཀྱིས་ཏེ་དམ་ལུ་བཏགས་བཞག་པའི་གི་ཏེ་ལྷ་མོ་འཕྲོག་མ་འདི་ཨིན་མས་པ། འཕྲོག་མ་གི་སྐུ་མདུན་ལུ་གསོལ་ཁ་འདི་ཚུ་ཕུལ། ཏེ་ཨ་ནི་སྦེ་འདུག་ལགས། ཏེ་ད་ཨ་ནི་འཕགས་པ་ཤིང་ཀུན་གྱི་སྐོར་ར་རྐྱབ་སྟེ་གི་སྦེ་ལྷ་ཁང་གཉིས་བརྒལ་མེད། ཏེ་གཅིག་འདི་ཏེ་ང་བཅས་ར་གི་འབྲུག་པའི་ལྷ་ཁང་འདི་ཨིན། ཏེ་དེའི་ལོག་ཤུལ་ཤུལ་ང་བཅས་ར་གི་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་ཕར་བལ་ཡུལ་ལུ་བཞུགས་པའི་གི་སྐབས་འདི་ལུ་ཏེ་སྐུ་གཞོགས་ཚེས་10་ལུ་དེ་ལས་ཏེ་གསུངས་ཏེ་གི་སྦེ་སྐུ་གཞོགས་ཚེས་10་གི་ཏེ་རུང་ཉམས་བཅོས་འདི་ཚུ་ཞུ། ཏེ་ད་ན་ཧིང་གཞེས་ནིང་ས་ཡོམ་འདི་མ་རྐྱབ་ཚུན་ཚོད་ཀྱི་ནང་འཁོད་ལུ་ཏེ་ལེགས་ཤོམ་ར་ཡོད་ལགས། སྒྲིང་སྒྲི་སྦེ་ཡོད། དེ་བཟུམ་སྦེ་ཚུར་ཁ་ཐུག་ལུ་ཞྭ་དམར་གྱི་ལྷ་ཁང་ཅིག་ཡོད། ཏེ་ཧེ་མ་ཞྭ་དམར་སྐུ་ཕྲེང་ག་ཅི་ན་ཅིག་གི་སྐབས་ལུ་ཏེ་ཡར་བོད་ལུ་ཏེ་ད་བོད་གཞུང་དང་གཅིག་ཁར་མ་འགྲིག་པར་ཏེ་ཡར་ལས་མར་ནེ་པཱལ་ལུ་ཆོས་ཐོག་བྱོན། ཏེ་འཕགས་པ་ཤིང་ཀུན་ལུ་བཞུགས་ཏེ་གི་སྦེ་ད་ཨ་ནཱ་ལུ་ཞྭ་དམར་གྱི་ཕུལ་ཕུལ་གྱི་མཆོད་རྟེན་གྱི་གདོང་ཁར་དེ་ལས་ཏེ་མཆོད་སྒྲུབ་སྦོམ་ཅིག་ཡོད། ཨ་ནི་ཞྭ་དམར་སྐུ་ཕྲེང་འདི་ད་ང་སེམས་ཁར་མིན་འདུག་ལགས། ད་ཨ་ནི་ལས་འགོ་བཙུགས་ཏེ་ཡར་བོད་གཞུང་ལས་ཏེ་ཞྭ་དམར་འདི་ཚུ་ཏེ་དེ་ལས་ངོས་འཛིན་འབད་མ་ཆོག་པས། བར་ན་ཁོ་ལས་ཞྭ་དམར་སྐུ་ཕྲེང་གཅིག་གཉིས་ཅིག་ངོས་འཛིན་མ་འབད་བས་ལགས། ཏེ་ལོག་ཤུལ་ཤུལ་ཡར་ལས་མར་ཏེ་59གི་ཏེ་རྒྱ་མི་གི་བཙན་དབང་གི་ཏེ་ལུ་བྱིའུ་འདི་ཐོན་འབད་ཞིནམ་ལས་ཏེ་ད་ང་བཅས་ར་དཔལ་རྒྱལ་བ་ཀརྨ་པ་སྐུ་ཕྲེང་16པ་རང་བྱུང་རིག་པའི་རྡོ་རྗེ་ལ་སོགས་པ་འཁོར་དང་བཅས་པ་ཆ་མཉམ་ཏེ་རྒྱ་གར་གྱི་ས་ཐོག་ལུ་བྱོན་ཞིནམ་ཙམ་ཅིག་ཏེ་ཞྭ་དམར་གྱི་སྐུ་ཕྲེང་འདི་ཚུ་ངོས་འཛིན་ཏེ་ལོག་སྟེ་ར་འབདཝ་ཨིན་པས་ལགས། ད་དེ་ཚུ་བར་ན་ཁོ་ལས་འཕྲོས་པའི་གི་གཏམ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་བལ་ཡུལ་དང་འབྲུག་རྒྱལ་ཁབ་གཉིས་ཀྱི་འབྲེལ་བ་ཇི་ལྟར་ཡོད་ཚུལ། མཆོད་རྟེན་རྣམ་གཉིས་ཀྱིས་གཙོས་ཟེརཝ་ད་ལུ་ད་མཆོད་རྟེན་རྣམ་པ་གཉིས་ཏེ་ད་ལྟོ་ཕར་བལ་པོ་འཁོར་ལོ་གི་རྒྱལ་ས་ལྟེ་བ་ལུ་ཏེ་ཡོད་མི་མཆོད་རྟེན་རྣམ་པ་གཉིས་འདི་ཏེ་འཕགས་པ་ཤིང་ཀུན་དང་ཏེ་ཚུར་གྱི་བྱ་རུང་ཁ་ཤོར་གཉིས་འདི་ཨིན་པས། ད་ཨ་ནི་དེ་བཟུམ་སྦེ་ང་བཅས་ར་འབྲུག་པའི་གི་དགོན་སྡེ་ལེ་ཤ་ཅིག་ཡོད་པའི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་དགོན་སྡེ་གྲོང་ཡུལ་རྣམས་སུ་དེ་ལས་འབྲུག་ལས་མར་ཏེ་ད་བླ་རབས་དང་པ་འདི་ པ་ཟ་ཆེན་ཆོས་རྗེ་པད་དཀར་ག་ཅི་ན་ད་མཚན་འདི་ཚུ་ག་ཡང་སེམས་ཁར་སྡོད་མི་བཏུབ་པས་ལགས། ཨ་ནི་གི་སྐབས་ལུ་ཏེ་པ་ད་རེས་ནངས་པ་ང་བཅས་ར་ནཱ་ཏེ་མགོན་དབང་སྒྲུབ་ཆེན་དང་ལྷ་དབང་སྒྲུབ་ཆེན་གྱི་སྐབས་ལུ་ཏེ་བཀལ་ནི་ཡོད་པའི་གི་རྡོ་བྱ་ཁྱུང་རང་བྱོན་འདི་ཚུ་ཏེ་བླམ་མཁན་རིམ་བྱོན་གྱི་ཕྱག་ལུ་ཏེ་དེ་སྦེ་རྩིས་སྤྲོད་སྦེ་ཡོད། ད་ཨ་ནི་འདི་ཚུ་ཡང་ཧེ་མ་ཏེ་བལ་པོ་ལས་ཏེ་ང་བཅས་ནཱ་གི་བལ་པོ་གི་བླམ་ཅིག་གིས་ཏེ་ཕར་གྱི་རྡོ་རང་བྱུང་གི་བྱ་ཁྱུང་འདི་ཅོག་ར་འཐདཔ་ཅིག་བཟོ་སྟེ་ཕར་བཞག། ཕར་གྱི་ངོ་མ་འདི་ནཱ་བསྣམས་བྱོན་བྱོནམ་ཨིན་ཟེར་ཏེ་ལོ་རྒྱུས་འདི་ཚུ་ཨ་ནི་སྦེ་ཡོད་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ཧེ་མ་གི་ཏེ་ང་བཅས་ར་དང་ཕུ་གི་བླམ་འདི་ཚུ་གིས་འབད་བ་ཅིན་ཏེ་ཕྱིའི་རྒྱལ་ཁབ་ག་ཏེ་ལས་ཕར་བྱོན་ཏེ་འབད་དེ་འབད་ས་ཅིག་རུང་ཏེ་ད་ཕྱི་ལས་ཀྱི་ཏེ་ང་བཅས་ར་ནང་རྟེན་འདི་ཚུ་ཆ་མཉམ་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ནང་འཁོད་ནང་འདྲེན་ཏེ་གི་སྦེ་ཏེ་དེ་སྦེ་སྒྲུབ་སྒྲུབཔ་ཨིན་ལགས། ད་རེས་ནངས་པ་ཏེ་ད་བཟུམ་ཅིག་འབད་བ་ཅིན་ང་བཅས་ཀྱི་ཏེ་འབྲུག་རྒྱལ་ཁབ་ནང་གི་ནང་རྟེན་འདི་ཚུ་ཏེ་མི་མང་ཆེ་བ་གིས་མཆོད་རྟེན་ནང་བཙུགས་པ་ཅིན་མཆོད་རྟེན་ནང་མཆོད་རྟེན་སློང་། སྐུ་ནང་བཙུགས་བཞག་པ་ཅིན་སྐུ་བཀྲུམ་སྟེ་གི་སྦེ་ཏེ་ཕྱིའི་རྒྱལ་ཁབ་ལུ་ཕར་བཙོང་མི་འདི་ད་སངས་རྒྱས་ཀྱི་བསྟན་པ་བཤིག་པའི་གི་དགྲ་ཏེ་ང་བཅས་རའི་རྒྱལ་ཁབ་ཀྱི་དགྲ་ངོ་མ་སྦེ་འགྱུར་ཏེ་ཨིན་མས། ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་ཏེ་ནང་རྟེན་འདི་ཚུ་མང་ཆེ་བ་ཅིག་ཏེ་རོགས་ནཱ་གི་བླམ་འདི་ཚུ་ཏེ་ཕྱི་ཁ་ལས་ཕར་བྱོན་འབདཝ་ད་ལུ་ཏེ་དེ་ལས་མཁོ་སྒྲུབ་མཛད་དེ་གི་སྦེ་རང་གི་རྒྱལ་ཁབ་འདི་ཐུགས་ལུ་བསྣམས་ཏེ་གི་སྦེ་ཏེ་ནཱ་ལུ་བསྣམས་བྱོན་བྱོནམ་ཙང་ཙང་ར་ཨིན་ཟེར་ཞུ་ནི། ད་དེ་བཟུམ་སྦེ་ཏེ་ད་ནཱ་ལས་མར་ད་ལོ་རྒྱུས་སླབ་པ་ཅིན་ལེ་ཤ་ཐོན་ནི་ཨིན་པས། ད་དེ་བཞག་ཞིནམ་ལས་ཏེ་དགོན་སྡེ་གྲོང་ཡུལ་རྣམས་སུ་འབྲུག་ནས་བླ་རབས་ཇི་ལྟར་བྱོན་ཚུལ་གྱི་སུ་ཟེར། ཏེ་ད་དེ་ནཱ་ལས་མར་ལོ་རྒྱུས་བཤད་དགོ་པ་ཅིན་ཏེ་ལེ་ཤ་ཐོན་འོང་ཟེར་མས། ང་བཅས་འབྲུག་ལས་ཕར་ཏེ་ད་བལ་ཡུལ་ལུ་བླ་རབས་ག་དེམ་ཅིག་བྱོན་ཡི་ག། བླ་རབས་ག་ཅི་གི་སྐབས་ལུ་ཕྱག་ལཱ་ག་ཅི་ཟེར་མི་འདི་མཛད་ཅི་ག། ད་ཨ་ནི་འདི་ཚུ་ཏེ་ད་ལྟོ་དེ་ནང་ལུ་རྣམ་ཐར་ནང་ལུ་ཏེ་སྐྱབས་རྗེ་ཁོ་རའི་གི་ཏེ་གང་ཤར་གཏམ་གྱི་ཕྲེང་བ་འདི་ནང་ལུ་ཏེ་ད་དུས་ཡུན་ཐུང་ཀུ་ཅིག་ནང་ལུ་ཏེ་བྲི་དགོ་པ་ཅིན་ཏེ་ལཱ་ཁག་འདུག་ཟེར། ཏེ་ད་ཏེ་འདི་ད་རེས་ནངས་པ་གནམ་མེད་ས་མེད་ཏེ་དེ་སྦེ་ད་བྲི་དགོ་པའི་གི་དགོས་པ་ཡང་གནམ་མེད་ས་མེད་མིན་འདུག་གསུངས་མས། འོན་ཀྱང་དེ་དུས་མིག་བཟོས་ཀྱི་སྣང་ཚུལ་ཞིག་ལ་ཁྱད་དུ་འཕགས་པའི་སྐྱེས་བུ་ངོ་མཚར་ཅན་ཞིག་ཡོད་པ་ནི་སྐུ་ཞབས་དམ་ཆོས་རྒྱལ་མཚན་ཏེ། ཡོངས་གྲགས་སུ་སྐུ་ཞབས་ཚེས་བཅུ་རིན་པོ་ཆེ་ཞུ་བ་དེ་ཡིན་ཟེར་མི་འདི་མས་པ། ད་ཨ་ནི་འབདཝ་ད་ལུ་ཨ་ནི་གི་སྐབས་ལུ་མི་སེར་གྱིས་ད་ང་བཅས་ཀྱི་ཁྲི་རབས་70་པ་འདི་ཚུ་ཏེ་ཕར་བལ་ཡུལ་ལུ་བྱོན་མི་གནས་སྐབས་ནང་གི་ལགས། ཏེ་ད་ལོ་རྒྱུས་ད་ཨ་ནི་སྐབས་སུ་འབད་བ་ཅིན་ཁྱད་དུ་འཕགས་པའི་སྐྱེས་བུ་ངོ་མཚར་ཅན་ཅིག་ཡོད་ཟེར་མི་ཨ་ནི་སྐུ་ཞབས་དམ་ཆོས་རྒྱལ་མཚན་ཟེར་ཁོ་རའི་གི་མཚན་ངོ་མ་འདི་ཨིན་རུང་ཏེ་ད་ཡོངས་གྲགས་ལུ་སྐུ་ཞབས་ཚེས་བཅུ་ཟེར། ཏེ་སྐུ་ཞབས་ཚེས་བཅུ་རིན་པོ་ཆེ་ཟེར་ཏེ་དེ་སྦེ་ཞུ་ཡི་ཟེར་མས་ལགས། ད་ཨ་ནི་ཨིན་ཟེར་མས་པ། ད་ཨ་ནི་ཁོང་འབྲུག་པའི་མི་རྒྱུད་འཁྲུལ་མེད་ཨིན་ཟེར། ད་རེས་ནངས་པ་ང་བཅས་ནཱ་ཏེ་རྒྱལ་ཡུམ་སྐུ་མཁར་འདི་ཚུ་གི་ཨ་ཞང་གཙོ་བོ་ཨིན་པས་ལགས། ཡུམ་ཐུགས་རྗེ་བཟང་མོ་གི་ཨ་ཞང་གཙོ་བོ་ཨིན་པས། ད་ཡུམ་ཐུགས་རྗེ་བཟང་མོ་ཡུམ་འཕྲིན་ལས་ཆོས་སྒྲོན་ཟེར་ཞུཝ་ཨིན་པས་སྨོ་ལགས། ང་བཅས་ར་རྒྱལ་ཡུམ་སྐུ་མཁར་འདི་ཚུ་གི་ཡུམ་ལགས། ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་གི་རེནཌ་མ་དར་ཨིན་མས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཏེ་ད་རུང་གི་རེནཌ་མ་དར་ཟེར་ཨང་རྒས་ད་ཨིང་ལིཤ་དག་ཐོབ་སྟེ་གི་ཏེ་བར་ན་ལས་ཏེ་ད་ལ་ལུ་ཅིག་གིས་ཏེ་ཧ་མི་གོ་འོང་མནོ་སྟེ་གི་སྦེ་ཏེ་ཨ་ཙི་རེ་ཨ་ནི་སྦེ་ཐོན་ཡར་འོང་མས། ཏེ་བཟོད་པ་གསོལ་ལོ་ཟེར་ཞུ་དགོ་པས་ལགས། ཏེ་ཁོང་འབྲུག་པའི་མི་རྒྱུད་འཁྲུལ་མེད་ཨིན་ཟེར་མས། སྐུ་ཞབས་ཚེས་བཅུ་འདི་འབད་བ་ཅིན་ཏེ་ད་སྐུ་ན་གཞོན་དུས་སྤུངས་ཐིམ་གྲྭ་ཚང་གི་གྲྭ་སྡེ་ནང་ལུ་བཞུགས་པ་མཛད་ཅིང་། ཁོང་གི་ཕྱག་བྲིས་དབུ་ཅན་གྱི་ཡིག་གཟུགས་ཕུལ་བྱུང་ཡོད་པ་དང་། ད་ཧེ་མ་དགུང་ལོ་ཆུང་ཀུའི་སྐབས་ལུ་དེ་ལས་ནཱ་ར་བཞུགས་བཞུགསཔ་མས། འབྲུག་ལུ་ར་བཞུགས། ཏེ་གྲྭ་ས་ཡང་སྤུངས་ཐིམ་གྲྭ་ས་ལྟེ་བ་ཨིན་མས། ཏེ་སྡེ་འདི་འབད་བ་ཅིན་ང་བཅས་གྲྭ་ས་ནང་ལུ་ཏེ་གྲྭ་ས་ལྟེ་བ་ལུ་འབད་བ་ཅིན་སྡེ་ཚན་སོ་སོ་ཡོད་ལགས། གྲྭ་པའི་གི་སྡེ། མཚན་ཉིད་པའི་གི་སྡེ། དེ་ལས་གཏོང་མི་གི་སྡེ། དཀྱིལ་འཁོར་པའི་གི་སྡེ། འཆམ་རྐྱབ་མི། བྲིས་རྒྱུག་མི། འབུ་འདྲེན། ཕྱི་ལ་ཁབ་ཟེར་ཏེ་དང་ཕུ་ཨ་ནི་ང་བཅས་ར་ཏེ་གྲྭ་ས་ལྟེ་བ་ཨིན་མས། ད་ང་བཅས་ར་རབ་སྡེ་གི་གྲྭ་ས་ཁག་ནང་འབད་བ་ཅིན་ཞལ་གྲངས་གནམ་མེད་ས་མེད་མེདཔ་འབད་ནི་འདི་གིས་ཏེ་སྡེ་ཚན་སོ་སོ་སྦེ་མེད། ནཱ་གཞུང་གྲྭ་ས་ལྟེ་བ་བཟུམ་སྦེ། ད་ཨ་ནི་སྦེ་ནཱ་གཞུང་གྲྭ་ས་ལྟེ་བ་ལུ་ད་ཨ་ནི་སྦེ་ཡོད་ནི་འདི་གིས་ཏེ་ཁོང་གི་སྡེ་ཚན་འདི་འབད་བ་ཅིན་སྐུ་ཞབས་ཚེས་བཅུ་རིན་པོ་ཆེ་གི་ཏེ་སྡེ་ཚན་འདི་འབད་བ་ཅིན་ཏེ་ད་ག་ཅི་ལོ་གྲྭ་པའི་གི་སྡེ་ནང་ཨིན་ཟེར་མས་ལགས། ཏེ་གྲྭ་སྡེ་ནང་ལུ་ཨིནམ་གིས་མ་ཚད་ཕྱག་བྲིས་གནམ་མེད་ས་མེད་ལེགས་ཤོམ་ཡོད་ཟེར། ལྷག་པར་དུ་ཁོང་གི་ཏེ་ད་ཕྱག་བྲིས་དབུ་ཅན་གྱི་ཡིག་གཟུགས་ཟེར་ད་ང་བཅས་ཡི་གུ་དབུ་ཅན་དང་དབུ་མེད་ཟེར། ཏེ་ང་བཅས་འབྲུག་ལུ་འབད་བ་ཅིན་ཏེ་ཚུགས་ཡིག་དང་སྦྱོར་ཡིག་ཟེར་སླབ་འོང་། དབུ་ཅན་དང་དབུ་མེད་ཟེར་མི་འདི་བོད་པའི་གི་ཁ་ཨིན་ལགས། ཏེ་དབུ་ཅན་དབུ་མེད་ཟེར་སླབ་དགོ་ནི་ག་ཅི་སྨོ་ཟེར་བ་ཅིན་ཨ་ནི་ཚུགས་ཡིག་འདི་དྲུག་དང་ཡར་ལས་ཕར་མགུ་ཏོ་མགུ་ཏོ་གུ་ལས་ཕར་ཁ་དབུ་བཀལ་དགོ་པས་ཡར་ལས་ཕར། ཏེ་དབུ་མེད་ཟེརཝ་ལས་ཨ་ནི་གུ་ལས་ཕར་འདི་བཀལ་ནི་མེད་པས། ཨ་ནི་འབད་ནི་འདི་དབུ་ཅན་དང་དབུ་མེད་ཟེར། དེ་ལས་ང་བཅས་འབྲུག་ལུ་འབད་བ་ཅིན་ཚུགས་ཡིག་དང་སྦྱོར་ཡིག་ཟེར། ཚུགས་ཡིག་ཟེར་བ་ཅིན་བཟོ་གནམ་མེད་ས་མེད་ཕར་ཐིག་ཚད་གུ་བཀལ་ཏེ་གི་སྦེ་ཏེ་བྲིས་ཏེ་གི་སྦེ་འགྱོ་མི་འདི་ལུ་ཚུགས་ཡིག་ཟེར། ཚུགས་ཟེར་བ་ཅིན་བཟོ་ལྟ་སླབ་པའི་ཡི་གུ་གིས། དེ་ལས་སྦྱོར་ཡིག་ཟེར་བ་ཅིན་དེ་ལས་ཏེ་ཨ་ནི་སྦེ་ཚང་སྟེ་ཏེ་ང་བཅས་ར་ཨ་ནི་ནོཊ་འདི་ཚུ་རྐྱབ་པའི་གནས་སྐབས་ནང་ལུ་ཏེ་ཡིག་བཟོ་ཟེར་གནམ་མེད་ས་མེད་མེད་པ། ད་དེ་ལས་ཡིག་བཟོ་ལེགས་ཤོམ་སྦེ་བསྟན་བྲིས་ཚོགས་མེད་མེད་རྒྱུ་མེད་མེད་པ་ཅིན་རྒྱུ་ཚོམ་ཟེར། ད་ཨ་ནེམ་ཅིག་བྲིས་ནི་ཡོད་ལགས། ད་ཨ་ནི་ཡི་གུ་རྒྱུ་ཚོམ་འདི་ད་རེས་ནངས་པ་ཏེ་ ཏེ་ང་བཅས་ར་ཀམ་པིའུ་ཊར་དང་ཨ་ནི་འདི་ཚུ་ནང་ལས་ཏེ་ཡི་གུ་འགྱོ་སོངམ་འདི་བཙུགས་བཞག་ནུག། ཏེ་འགྱོ་ཡུལ་ངོ་མ་འདི་ཏེ་དེ་སྦེ་ལྷག་ཡང་མི་ཚུགས། ད་ཨ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ཡང་ཏེ་བར་ན་ཁོ་ལས་ཏེ་ཞོར་ཁ་གི་ལོ་རྒྱུས་ཨིན་པས། ཏེ་ལོ་རྒྱུས་ཨིན་པ་གིས་མ་ཚད་ཏེ་ཤེས་དགོཔ་ཅིག་ཨིན་པས་ལགས། ད་དེ་བཟུམ་སྦེ་ཁམས་པ་འདི་ཚུ་གིས་འབད་བ་ཅིན་ཡི་ཀ་དང་ཡི་ན་ཟེར་སླབ་འོང་ལགས། ཡི་ཀ་ཟེར་བ་ཅིན་ཡི་གུ་ཚོགས་ཡི་འདི་ལུ་སླབ་ཨིན། ཡི་ན་ཟེར་བ་ཅིན་ཏེ་ཨ་ནི་འགྱོ་ཡི་འདི་ང་བཅས་ར་དབུ་མེད་འདི་ལུ་སླབ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཁོང་གི་སྡེ་ཚན་འདི་འབད་བ་ཅིན་ཏེ་ནཱ་སྒྲ་པའི་གི་སྡེ་ཚན་ནང་ལུ་ཨིན་ཟེར། ཡིག་བཟོ་ཡང་ཏེ་ཚོགས་ཡི་འདི་ཚུ་ཕྱག་ཡིག་གནམ་མེད་ས་མེད་ལེགས་ཤོམ་ཡོད་ཟེར་མས་པ་ལགས། ད་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་མཆོག་གི་སྐབས་ལུ་ཏེ་ལྷན་རྒྱས་ཀྱི་ན་བཟའ་དམར་སེར་ཟེར་བ་ཅིན་ཏེ་ལུང་བ་འདི་ཨིན་མས་སྨོ། གཙོས་ཁམས་ཨིན་ན། དམར་སེར་ཨིན་མས། ད་ཨ་ནི་གཙོས་ཁམས་བཞེས་ཆོག་པའི་གི་ཏེ་བདག་གིས་གནང་ཡི་གི་ལོ་རྒྱུས་འདུག་ཟེར་མས། གཙོས་ཁམས་མེན་ལུང་བ་འོང་ནི་བཟུམ་ཅིག་འདུག། དམར་སེར་ཟེར་བ་ཅིན། དེ་ལས་ཕྱིས་སུ་སྐུ་ཚེ་རིལ་པོ་ད་ལོག་ཤུལ་ཤུལ་ཕར་ནེ་པཱལ་བལ་ཡུལ་བྱོན་དགོ་མི་འདི་ཏེ་ཁོ་རའི་གི་ཨ་ཞང་ཏེ་དགེ་བཤེས་ཤེས་རབ་རྡོ་རྗེ་ལགས། ཏེ་བལ་ཡུལ་ལུ་འབད་བ་ཅིན་འབྲུག་པ་རིན་པོ་ཆེ་ཟེར་ཞུཝ་ཨིན། ད་ཨ་ནི་ཏེ་ཕར་བལ་ཡུལ་ལུ་བྱོནམ་ད་ལུ་ཏེ་ཁོང་གིས་ཕྱག་ཞུ་སྟེ་གི་ཡོདཔ་ཅིག་ཨ་ལྟ་བ་ཅིན་དགུང་ལོ་ཏེ་15 16ཅིག་ལས་ཏེ་ཕར་བྱོན་སོངམ་ཨིན་པས། ཏེ་ཕར་བྱོན། ཏེ་བལ་པོ་དགེ་བཤེས་ཤེས་རབ་རྡོ་རྗེ་ཟེར་ཏེ་གནམ་མེད་ས་མེད་ང་བཅས་ཀྱི་ཏེ་མཁས་པ་འགྲན་ཟླ་དང་བྲལ་བ་ཨིན་མས་ལགས། ཏེ་ཁོང་ར་ཕྱག་དཔེ་གཟིགས་ས་འདི་འབད་བ་ཅིན་ཏེ་བུམ་ཐང་ཐར་པ་གླིང་ཞུ་དག་བསྟན་པ་རིན་ཆེན་དང་ཏེ་བུམ་ཐང་ཆོས་གྲགས་བླམ་ལོ། དེ་བཟུམ་སྦེ་ད་རེས་ང་བཅས་ཀྱི་སྐྱབས་རྗེ་གི་སྐུ་གོང་མ་ཏེ་དགེ་བཤེས་པདྨ་ཚེ་རིང་ལ་སོགས་པའི་གི་སློབ་མ་ཨིན་ནི་མས། ཨིནམ་འོང་ནི་མས། ཏེ་ཕར་ཐར་པ་གླིང་ལས་ཕྱག་དཔེ་གཟིགས་ཚར་སྦེ་ཏེ་ང་བཅས་ཀྱི་ཚུར་སྤུ་ན་རྫོང་ནང་ལུ་བྱོན། ཨ་ནི་དགེ་བཤེས་ཤེས་རབ་རྡོ་རྗེའི་ལོ་རྒྱུས་སྨ་རེ་ལགས། སྤུ་ན་རྫོང་ནང་ལུ་བྱོན་ཏེ་ཁོ་གིས་ཕྱག་དཔེ་འདི་ཚུ་གནང་ཡི་ཟེར་མས་པ་ལགས། ཏེ་ཕྱག་དཔེ་འདི་ཚུ་གནངམ་ད་ལུ་ཏེ་སྤུ་ན་ཁ་ལུ་དེ་ཁར་ལུ་ཏེ་ད་ང་བཅས་ར་གྲྭ་ཚང་ནང་གི་ཏེ་གར་ཐིག་དབྱངས་གསུམ་འདི་ར་གཙོ་བོ་བཏོན་སྡོདཔ་མ་གཏོགས་ཅིག་པོ་དེ་ལས་ཏེ་སྒྲ་སྡེ་ནང་ལུ་ཡང་ཏེ་ད་རིག་གནས་འདི་ཚུ་ལྷབ་ནི་ཉམས། མཚན་ཉིད་ཀྱི་སྡེ་ནང་ལུ་གཞུང་གི་འཆད་ཉན་འདི་ཚུ་ཡང་རྒྱུན་ཆད་སོང་ནུག་པ་ཡུལ་ཅིག་ལས། ཧེ་མ་འབད་བ་ཅིན་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཐུགས་བཞེད་ལས་ཏེ་ང་བཅས་ཀྱི་གྲྭ་ཚང་འདི་ཏེ་བཤད་སྒྲུབ་འཁོར་ལོ་ཟུང་འབྲེལ་དེའི་ནང་ཏེ་གཉིས་ལས་ཏེ་ང་བཅས་ར་ཏེ་ད་ཆ་མཉམ་དེ་ནང་ཚངམ་སྦེ་ཏེ་བཟོ་ནི་གི་ཐུགས་བཞེད་ཡོད་པ་ལས་བརྟེན་ཏེ་གིས་སྦེ་དེ་ལས་ཏེ་སྒྲ་པའི་གི་སྡེ་ཟེར་ཏེ་དེ་ནང་ལུ་ང་བཅས་ར་རིག་གནས་ཡིག་རྩིས་འདི་ཚུ་ལྷབ་སྟེ་གིས་སྦེ་ཏེ་དེ་ལུ་མཁས་པ་སྦྱང་། མཚན་ཉིད་པའི་གི་སྡེ་ཟེར་གཞུང་འདི་ཚུ་ལུ་འཆད་ཉན་འབད་དེ་གིས་བཙུགས། འབུ་སྒྲིབ་ཟེར་ཏེ་གར་ཐིག་དབྱངས་གསུམ་གཙོ་བོ་བཏོན་མི་སྦེ་ཏེ་ཨ་ནི་སྦེ་ཏེ་མཛད་གནང་གནངམ་ཨིན་པས་པ་ལགས། ད་མཚན་ཉིད་པའི་སྡེ་འདི་ང་དཔལ་འབྲུག་པ་རིན་པོ་ཆེ་ཁོ་ར་ཞལ་བཞུགས་པའི་སྐབས་ལུ་བཙུགས་ནི་གི་ཐུགས་བཞེད་གནང་ནུག་པ། ཏེ་དེ་འབདཝ་ད་སྡེ་ཚན་ལོགས་སུ་སྦེ་བཅད་མ་ཚུགས་པས་ལགས། ཏེ་ལོག་ཤུལ་ཤུལ་རྒྱལ་སྲས་བསྟན་འཛིན་རབ་རྒྱས་ཏེ་བླམ་ཁྲི་པ་ཏེ་ཁྲི་ཐོག་ལུ་བཞུགས་པའི་གི་གནས་སྐབས་ནང་ལུ་ད་ཨ་ནི་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཐུགས་བཞེད་ཨིན་ཟེར་ཏེ་མཚན་ཉིད་པའི་གི་སྡེ་ལོགས་སུ་སྦེ་བཅད་དེ་གིས་སྦེ་ད་ཨ་ནི་སྦེ་གནང་གནང་མི་གི་ལོ་རྒྱུས་འདི་ཚུ་རྣམ་ཐར་ནང་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་ད་དགེ་བཤེས་ཤེས་རབ་རྡོ་རྗེ་ཏེ་ཕར་ཐར་པ་གླིང་ལས་ཕྱག་དཔེ་འདི་ཚུ་ཏེ་ག་ར་ལེགས་ཤོམ་སྦེ་གཟིགས་སྦེ་ཏེ་ང་བཅས་ཀྱི་གྲྭ་ཚང་ནང་ལུ་དཔེ་ཆ་འདི་ཚུ་གནངམ་ད་ཏེ་དེ་ཁར་དང་པ་ར་སྤྱོད་འཇུག་གནང་གནངམ་འོང་ནི་མས། ཏེ་སྤྱོད་འཇུག་ཟེརཝ་ད་ལུ་ཏེ་ཕར་བུམ་ཐང་ལས་ཐོན་མི་གི་ཏེ་ཨ་ནི་རྩ་བ་རྡོ་ཐུམ་ཅིག་ཡོད་ལགས། ད་ཨ་ནི་སྦེ་ཏེ་ཨ་ནི་མཁན་ཆེན་གཞན་ཁ་གི་མཆན་འགྲེལ་འདི་གུ་ལུ་ཏེ་ཨ་ནི་སྤྱོད་འཇུག་འདི་གནངམ་ད་ལུ་ཏེ་དཔེར་ན་ག་དོ་ན་ཏེ་ཚུ་གིས་གཞུང་འབད་མ་བཏུབ། ཏེ་དཔེ་ཆ་ལྟ་མི་ཚུ་གིས་ཨོ་ཏོ་ཏོ་སྦེ་གཞུང་མ་འབད། དེ་ལས་ལྷག་པར་དུ་མར་འབྲི་ཁ་ལུ་སྡོད་མི་ཚུ་གིས་ཏེ་ད་ཨ་ནི་བཟུམ་མའི་གི་ཕྱི་ཁ་ལས་ཀྱི་གསརཔ་ལེ་ཤ་འོང་དོ་ཟེར། ད་རེས་ནངས་པ་བུམ་ཐང་ལུ་ཚུར་སྤྱོད་འཇུག་སྤྱོད་འཇུག་ཟེར་མི་གི་དཔེ་ཆ་རྡོ་ཐུམ་ཅིག་ཐོན་ནུག། ད་བྱ་བ་སྤྱོད་པ་ངན་པ་ལུ་འཇུག་ནི་སྦེ་ཨིན་མས་ཟེར་ཕར་སྤྱོད་འཇུག་ཟེར་མི་གོ་བ་འདི་ར་ད་ཨ་ནི་སྦེ་འགྲེལ་བཤད་རྐྱབ། དེ་ལས་མར་ལས་ཏེ་ཆོས་ཐུན་ཞུ་མི་ཚུ་གིས་ཏེ་ཁོང་མར་རྩ་བ་སྡོང་པོ་བཀལ། ཏེ་ཡར་ལས་མར་ཏེ་དགེ་བཤེས་རིན་པོ་ཆེ་གིས་ཤེས་རབ་རྡོ་རྗེ་གིས་ཏེ་མཆན་འགྲེལ་གྱི་ཐོག་ལུ་སྦེ་གནངམ་ད་ལུ་ཏེ་ད་ཁོང་མར་ལས་ག་ཅི་སླབ་ཨིན་ན་མ་ཤེས་པར་ཨིན་ན་རྩ་བ་ནང་ག་ནི་མིན་ནུག། ཁོ་གིས་དེ་ནང་ལུ་མེདཔ་ལེ་ཤ་ཅིག་ར་སླབ་སྟེ་འདུག་ཟེར། ཏེ་ཡར་ལས་མཆན་འགྲེལ་གྱི་ཐོག་ཏུ་གནང་མི་ཧ་མ་གོ་ཡི་ཟེར་མས་པ། ཏེ་ཨ་ནི་སྦེ་ཚར་གཅིག་འབདཝ་ད་ལུ་ཏེ་དགེ་བཤེས་ག་ཏེ་ཅིག་ཁར་བྱོན་སོང་སྦེ་ཏེ་ཁོ་གི་ཤོ་ཀ་ལ་འདི་ཤོ་ཀ་ལ་ཟེར་མི་དཔེ་ཆ་བཙུགས་ས་ཅིག་ཡོད་ལགས། ད་ས་ཀ་ལ་ཟེར་སླབ་ཨིན། ད་ཨ་ནི་འབདཝ་ད་ལུ་ཏེ་ཨ་ནི་ཤོ་ཀ་ལ་འདི་ཁ་ཕྱེ་བལྟཝ་ད་ལུ་ཏེ་ཨ་ནི་མཆན་འགྲེལ་འདི་མཐོང་མཐོངམ་ཨིན་ཟེར་མས། མཆན་འགྲེལ་འདི་མཐོངམ་ཅིག་བྱོན་བཞུགས་འབད་ཡི་ཟེར་མས། ཡ་ལགས་ནཱ་བཞུགས་ནུག་པ་ཏེ་ཝའི། ང་ག་ཏེ་ལས་བྱོན་བྱོནམ་ན་མནོ་ཡི། ང་བཅས་དགེ་བཤེས་ཀྱིས་མ་འདྲཝ་ལེ་ཤ་ཅིག་ར་གསུང་ནི་འདུག། ད་ཁོ་མཁས་ར་མཁསཔ་འདྲས་ནུག་ཟེར་མེན་མས་པ། ཏེ་ནཱ་བཞུགས་ནུག་པ་ལགས་ཟེར་སླབ་ཨིན་ཟེར། ད་ཨ་ནི་ལས་སྦེ་ཏེ་དགེ་བཤེས་ཤེས་རབ་རྡོ་རྗེ་ལུ་སྐུར་པ་ལེ་ཤ་ཅིག་ཞུ། དེ་ལས་ད་ཁོ་རའི་ཐུགས་ཕམ། ད་ཁོ་གི་གདུལ་བྱ་འདི་ཏེ་ད་ནཱ་ལུ་མེན་མས་ཟེར་ཐུགས་རྗེ་གནང་སྟེ་གིས་སྦེ་དེ་ལས་བལ་པོ་གི་ཁ་ཐུག་བྱོན་བྱོནམ་ཨིན་ཟེར་མས། མ་པ་ཁོང་ར་འཁྲུངས་ཡུལ་འདི་ཕར་མོང་སྒར་ལས་ཨིན་མས་ལགས། ཏེ་བལ་པོ་ཁ་ཐུག་བྱོན་ཞིནམ་ལས་ཏེ་རུང་ཕར་བལ་པོ་ལུ་དེ་ལས་ཏེ་བལ་པོ་གི་རྒྱལཔོ་ཏེ་ད་འདི་ཚུ་གིས་ཏེ་དབུ་བླ་སྦེ་བསྟེན། ཏེ་གཙོ་བོ་ཡར་ཡུར་མོ་གངས་ར་ཟེར་མི་ནང་ལུ་བཞུགས། ཨིན་ན་ལུ་གནམ་མེད་ས་མེད་ཀྱི་ད་གདུལ་བྱ་ཏེ་ད་དུས་ལུ་བབས་པའི་གི་མ་ཚད་ལྷག་པར་དུ་ཏེ་བོད་ལུ་བྱོན་བྱོནམ་འོང་ནི་མས། རྟོགས་ལྡན་ཤཱཀྱ་ཤྲཱི་གི་སློབ་མ་ཨིན་མས་པ། ཏེ་ད་དེ་ཚུ་གི་ཁ་གསལ་འདི་ང་བཅས་ཀྱིས་ད་ལྟོ་ཁོ་གི་རྣམ་ཐར་ལེགས་ཤོམ་སྦེ་ཧིང་སངས་ས་ཅིག་མཇལ་མ་ཚུགས་པར་ཏེ་ཞུ་ནི་མིན་ནུག། ཨིན་རུང་རྟོགས་ལྡན་ཤཱཀྱ་ཤྲཱི་གི་སློབ་མ་ཨིན་མས། ཨིན་རུང་ཁོ་རའི་གི་སྐུ་ཚེ་འདི་ནང་ལུ་དེ་ལས་སྨྱུང་གནས་ཀྱི་ཉམས་ལེན་ད་འཕགས་པ་སྤྱན་རས་གཟིགས་ཡི་དམ་གྱི་ལྷ་ལུ་བསྟེན། སྨྱུང་གནས་ཀྱི་ཉམས་ལེན་ཕུལ་བྱུང་པ་གནང་སྟེ་བལ་པོ་དགེ་བཤེས་ཀྱི་ཏེ་སྨྱུང་གནས་ཟེར་ད་ཧེ་མ་ང་བཅས་འབྲུག་ལུ་འབད་བ་ཅིན་བལ་པོ་དགེ་བཤེས་ཀྱི་སྨྱུང་གནས་ཟེར་སླབ་སྨོ། བསྟོད་པ་འདི་ཚུ་ཏེ་ཁོ་གིས་ཏེ་མཛད་མཛདཔ་ལེ་ཤ་ཡོད། འཕགས་པའི་གི་བསྟོད་པ། དེ་འབདཝ་ད་ལུ་གཞུང་ངོ་མ་འདི་ཏེ་ད་ཡ་ག་ཅི་ལོ་རྒྱལ་བ་རིན་པོ་ཆེ་སྐུ་ཕྲེང་བདུན་པ་རྒྱལ་བ་སྐལ་བཟང་རྒྱ་མཚོ་གིས་དེ་ལས་མཛད་མཛད་པའི་གི་སྨྱུང་གནས་ཅིག་འདུག་པ་ལགས། དཔལ་མོ་ལུགས་ཀྱི་སྨྱུང་གནས་ཨ་ནི། ཏེ་ཡུལ་གྱི་ལུ་ཁོ་དགེ་ལུགས་ཀྱི་ཆོས་ལུ་རུང་ཐུགས་སྣང་གནམ་མེད་ས་མེད་མཛད་དེ་གི་སྦེ་ད་དགེ་ལུགས་པའི་བླ་མའི་བསྟེན་བསྟེནམ་འོང་ནི་མས། ད་ཨ་ནི་སྦེ་འབདཝ་ད་ལུ་ཏེ་ཉམས་ལེན་འདི་ཚུ་ཡང་གཙོ་བོ་ཏེ་དགེ་ལུགས་ནང་ལས་འབད་བ་ཅིན་ལམ་རིམ་གྱི་ཉམས་ལེན་འདི་ཚུ་ཕུལ་དུ་ཕྱིན་པ་སྦེ་ཏེ་གནང་སྟེ་གི་སྦེ་ཏེ་དེ་སྦེ་མཛད་པའི་གི་ལོ་རྒྱུས་འདུག་ལགས། ད་དེ་ལས་ང་བཅས་ར་བཀའ་བརྒྱུད་ནང་ལས་འབད་བ་ཅིན་ཏེ་གྲུབ་དབང་ཤཱཀྱ་ཤྲཱི་ལས་མར་བརྒྱུད་པའི་ཕྱག་ཆེན་ཆོས་དྲུག་གི་ཉམས་ལེན་འདི་ཚུ་ལྷག་པར་དུ་སྐུ་ཚེ་གཅིག་དེ་ལས་ཏེ་སྨྱུང་གནས་ཀྱི་ཉམས་ལེན་ལུ་བརྩོན། ཏེ་ཁོ་ར་གི་རྗེས་འཇུག་སློབ་མ་འདི་ཚུ་མང་ཆེ་བ་སྨྱུང་གནས་ཀྱི་ཉམས་ལེན་ལུ་བསྐུལ། ཏེ་ཁོ་ར་གིས་ཏེ་ད་ན་ཧིང་གཞེས་ནིང་ང་གིས་ཨ་ནི་སྨྱུང་གནས་ཀྱི་སྡེ་ཚན་ནང་ལུ་ཏེ་སྨྱུང་གནས་ཀྱི་དེམ་ཅིག་བཏང་ཡི། ད་ཨ་ནི་སྐབས་ལུ་ཏེ་བལ་པོ་དགེ་བཤེས་ཤེས་རབ་རྡོ་རྗེ་གིས་མཛད་པའི་འཕགས་པའི་གི་བསྟོད་པ་ལེ་ཤ་འདུག་ལགས། གནམ་མེད་ས་མེད་ཀྱི་ཚིག་ཧན་ལ་ཁ་གསལ་བ་དོན་ཟབ་པ་སྦེ་ཏེ་ཨ་ནི་སྦེ་འདུག། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྨྱུང་གནས་བལ་པོ་གི་ལུགས་ཟེར་བའི་སྐབས་སུ་ལུ་ཏེ་བལ་པོ་རྐྱངམ་ཅིག་གིས་མེན། མ་པ་ངོ་མ་འདི་ཏེ་རྒྱལ་བ་སྐལ་བཟང་རྒྱ་མཚོ་ལས་མར་ཏེ་བརྒྱུད་པའི་གི་ཏེ་རོགས་དགེ་ལུགས་ཀྱི་ལུགས་ལས་མར་བརྒྱུད་བརྒྱུདཔ་ཨིན་པས། ཨིན་རུང་ཡང་ཕུ་གཏུགས་ས་དཔལ་མོ་ལུགས་ཀྱི་སྨྱུང་གནས་འདི་ཨིནམ་ད་ལུ་ཕུ་གཏུགས་ས་ལུ་ཅོག་ར་འཐད་ལགས། ཏེ་བར་ན་ཁོ་ལས་ང་བཅས་ར་བླ་རབས་ཀྱི་ཁྱད་པར་ལས་བརྟེན་ཏེ་གི་སྦེ་ཏེ་ཁོང་དགེ་ལུགས་ཀྱི་ལུགས་ཨིན་པས། ང་བཅས་བཀའ་བརྒྱུད་ཀྱི་ལུགས་ཨིན་ཟེར། ཧེ་མ་ང་བཅས་ནཱ་རྒྱལ་བོ་ཤཱཀྱ་གིས་ཏེ་ད་དཔལ་མོ་ལུགས་ཀྱི་སྨྱུང་གནས་ཅིག་མཛད་དེ་ཡོད། དེ་ཏེ་ད་ང་བཅས་ར་གནམ་མེད་ས་མེད་ཀྱི་སྤྲོས་པ་ག་ནི་ཡང་མེད་པར་ཏེ་རོགས་ཕར་རྒྱ་གཞུང་གི་ཚུལ་ཇི་ལྟ་བ་ཅིག་སྦེ་ཏེ་མཛད་དེ་གི་བཞག་སྟེ་ཏེ་དེ་གནམ་མེད་ས་མེད་དར་ཁྱབ་འགྱོ་མ་ཚུགས་པས་ལགས། དེ་བཏངམ་ད་ལུ་ཡང་མར་ཨ་ནི་ང་བཅས་ར་ཏེ་ད་བཀའ་བརྒྱུད་པའི་གི་ལུགས་ས་སུ་ཅིག་སྦེ་དེ་ནང་ལུ་ཏེ་དབྱངས་འདི་ཚུ་ག་ནི་ཡང་འཐེན་ནི་མེད་འབད་ནི་འདི་གིས་ཏེ་ང་བཅས་གྲྭ་ས་ཁག་ལུ་མ་གཏོགས་ཅིག་པོ་གཞན་ཁར་གནམ་མེད་ས་མེད་དར་ཁྱབ་བྱུང་མ་ཚུགས་པས། ད་ཨ་ནི་བལ་པོ་ལས་ཚུར་གྱི་བལ་པོ་དགེ་བཤེས་ཤེས་རབ་རྡོ་རྗེ་གིས་སྦེ་ཡོངས་གྲགས་བཏང་མི་གི་ཏེ་ཡང་རྒྱལ་བ་སྐལ་བཟང་རྒྱ་མཚོ་གི་ལུགས་ཀྱི་ཏེ་དཔལ་མོ་ལུགས་ཀྱི་སྨྱུང་གནས་འདི་ཏེ་རོགས་གནམ་མེད་ས་མེད་ཀྱི་དབྱངས་འཐེན། ཨ་ནི་འབདཝ་ད་ལུ་མི་དང་པ་གཡུས་ཁ་ལས་ཕར་ཆ་མཉམ་སྨྱུང་གནས་ཨ་ནི་མས། དེ་འབདཝ་ད་ལུ་ནཱ་ཐེབས་སྦེ་དེ་ལུ་ཞིབ་དཔྱད་རྐྱབ་ད་ལུ་ལུང་རྒྱུན་ར་མིན་ནུག་ཟེར་མས་ལགས། ད་དབང་ཅིག་འདི་དཔལ་མོ་ལུགས་ཀྱི་ད་11ཞལ་གྱི་དབང་ཐོབ་ཚར་བ་ཅིག་བཏུབ་པས་པ། དེ་འབདཝ་ད་ལུ་དེ་ལུ་ལུང་རྒྱུན་ར་མིན་ནུག་ཟེར་མས་པ། ཏེ་ལོག་ཤུལ་ཤུལ་ཏེ་ཨ་ནི་སྦེ་འབད་འབད་ཞིནམ་ལས་ཏེ་ཨ་ནི་ཧེ་མ་རོགས་ང་བཅས་ཡར་ཕ་ཇོ་སྡིངས་སྡོད་པའི་སྐབས་ལུ་ཏེ་ཐུགས་རྗེ་བྲག་ལུ་སྨྱུང་གནས་བཙུགས་དགོ་པས་ལགས། ཡར་འཕགས་པ་ཐུགས་རྗེ་ཆེན་པོའི་གི་གནས་འབད་ནི་འདི་གིས། ཏེ་ད་ཨ་ནི་འབདཝ་ད་ལུ་ཨ་ནི་གི་སྐབས་ལུ་ད་རེས་སློབ་དཔོན་གཉའ་ནང་སྐུ་བགྲེས་བུ་སྲིད་དཀར་པོ་ཏེ་དེ་བ་ཡར་སྐུ་མཚམས་བཅད་དེ་གི་ཕ་ཇོ་སྡིངས་ལུ་བཞུགསཔ་ཨིན། ཏེ་ཁོ་གིས་ལྟ་བུ་ར་ཨ་ནི་རྒྱལ་བོ་ཤཱཀྱ་གི་སྨྱུང་གནས་འདི་གནང་མི་ཨིན། ང་བཅས་ཚར་གཅིག་སློབ་དཔོན་གྱི་ཕྱག་ཞུ་སྟེ་ཏེ་སྨྱུང་གནས་ཚར་གཉིས་ནང་ཅིག་ཐུགས་རྗེ་བྲག་ལུ་དེ་སྦེ་ཏེ་སྨྱུང་གནས་སྲུང་བའི་སྐབས་འདི་ལུ་ཏེ་རོགས་ཨ་ནི་རྒྱལ་བོ་ཤཱཀྱ་གི་སྨྱུང་གནས་འདི་གནམ་མེད་ས་མེད་སྟབས་བདེ་དྲགས་ཅིག་ཡོད་ལགས། ད་ཨ་ནི་གནངམ་མས་ལགས། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ད་དེ་བལ་པོ་གི་ད་ང་བཅས་ར་སྨྱུང་གནས་འདི་གནམ་མེད་ས་མེད་ཀྱི་དར་ཁྱབ་འགྱོ། དེ་ལུ་ལུང་རྒྱུན་ཟེར་ཏན་ཏན་ཅིག་ག་ནི་ཡང་མིན་ནུག་ཟེར། ད་ཨ་ནི་འབདཝ་ད་རང་ལུགས་ཀྱི་ཏེ་སྨྱུང་གནས་རྒྱལ་བོ་ཤཱཀྱ་གིས་མཛད་མི་ཅིག་འདུག་འདུག། ད་དེ་གནམ་མེད་ས་མེད་ཉམས་ཏེ་ཟེར། ད་ཨ་ནི་མི་གི་བྱུས་ཅིག་ཐོན་ཡི་ལགས། ད་ཨ་ནེམ་ཅིག་སྦེ་སྡོདཔ་ཅིག་བར་ན་ཁོ་ལུ་ཏེ་ང་བཅས་ཀྱི་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་ཏེ་ཕ་ཇོ་སྡིངས་ཀྱི་བཤད་གྲྭ་གི་དབུ་འཛིན་ལས་དགོངསམ་ཞུ་སྦེ་སྦེ་ཏེ་ཡར་གྲོ་ལུང་སྒྲུབ་སྡེ་ཁོ་རའི་གི་སྒྲུབ་སྡེ་ནང་ལུ་ཏེ་བཀའ་ཆོས་གནང་སྦེ་ཏེ་ཡར་བཞུགས་པའི་གི་སྐབས་ལུ་ཏེ་ད་རེས་ཕར་དགེ་ཚུལ་སློབ་དཔོན་ཀུན་དགའ་ཟེར་མི་འདི་ཏེ་དགེ་ཚུལ་སློབ་དཔོན་ཀུན་དགའ་ཟེར་མི་འདི་ཏེ་ད་རུང་སྨྱུང་གནས་བཏང་ནི་ལུ་གནམ་མེད་ས་མེད་མཁས་དྲགས་ཨིན་ལགས། ད་ཨ་ནི་འབད་ནི་འདི་ཁོ་མར་ཚར་གཅིག་ཏེ་ཡར་ལས་མར་སློབ་དཔོན་གྱིས་སྦེ་སྐྱབས་རྗེ་ཞིང་གཤེགས་ཀྱིས་སྦེ་མར་ཨམ་ཡེ་ཤེས་ཟེར་སྐྱབས་རྗེ་ཞིང་གཤེགས་ཀྱི་སློབ་མ་ཨིན། སྦྱིན་བདག་ཡོད་ན་མེད་ན་ཅིག་ཡོད། ད་རེས་ནངས་པ་ཡོད་ལགས། ད་ཡོདཔ་ཅིག་ལོ་100ཡར་ལང་དོ་འོང་། 90 དེ་ལྷག་སྲིད། ད་ཨ་ནི་མོ་འབད་ས་ལུ་ཏེ་སྨྱུང་གནས་ཅིག་བཙུགས་དགོ་པས་ཟེརཝ་ད་ལུ་ཏེ་དགེ་ཚུལ་སློབ་དཔོན་ཀུན་དགའ་ཏེ་མར་ལུ་བཏང་འབདཝ་ད་ལུ་ཏེ་མི་ནང་ལུ་དེ་ལས་ཏེ་རུང་ཨ་ནི་བལ་པོ་ལུགས་ཀྱི་སྨྱུང་གནས་འདི་ཨིན་མས་ཟེར་མས་པ་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་ཁོ་གིས་ཝའི་ད་དེ་ཚུ་ལུ་ཏེ་དབང་རྒྱུན་ལོ་ལུང་རྒྱུན་ལོ་ཟེར་ག་ནི་མིན་ནུག། ཏེ་རང་ལུགས་ཀྱི་རྒྱལ་པོ་ཤཱཀྱ་གིས་མཛད་མི་འདི་ད་ཉམས་ར་ཉམས་ཏེ་ཟེར་ཏེ་ཐུགས་ཀྱི་ཚ་གྱང་ཅིག་ཏེ་ཁོ་ར་དེ་སྦེ་ཚ་གྱང་ལངས་སྦེ་སྦེ་ཏེ་མར་ལས་ཡར་ཏེ་མར་སྨྱུང་གནས་ཀྱི་འབུལ་བ་ཏེ་ཟོང་ཚན་དངུལ་ཀྲམ་འདི་ཚུ་ཆ་མཉམ་ཏེ་ཤི་གི་ཅིག་ར་མ་ཐོབ་པར་འབག་སྦེ་སྦེ་ད་ད་འབདན་དེ་སྦེ་མི་བཏུབ་པས། ཏེ་རང་ལུགས་ཀྱི་རྒྱལ་པོ་ཤཱཀྱ་གི་སྨྱུང་གནས་འདི་ཅིག་ད་དེ་ལུ་ཕྱོགས་སྒྲིག་ཅིག་འབད་དེ་གི་སྦེ་དར་ཁྱབ་ཅིག་གཏང་དགོ་པས་ཟེར། ད་ཨ་ནི་སྦེ་ཏེ་ཐུགས་བཞེད་གནང་སྟེ་གི་སྦེ་ཏེ་མར་ལས་ཡར་ལྷོདཔ་ཅིག་ར་ཏེ་ཡར་སྐྱབས་རྗེ་ཞིང་གཤེགས་ཀྱི་སྐུ་མདུན་ལུ་བཅར། ཏེ་མར་སྨྱུང་གནས་གྲོལ་སོ་ག་ཟེར་ཏེ་མར་ལུ་གྲོལ་སོ། དེ་འབདཝ་ད་མར་གྱི་སྨྱུང་གནས་འདི་ཏེ་རུང་བལ་པོ་ལུགས་ཀྱི་སྨྱུང་གནས་འདི་ཨིན་མས། ཏེ་དེ་ཚུ་ལུ་ང་བཅས་ལུ་ཏེ་ལུང་རྒྱུན་དང་དེ་ཚུ་ཡང་ཏེ་ག་ནི་ཡང་མིན་འདུག་ཟེར། ཏེ་རྒྱལ་པོ་ཤཱཀྱ་གིས་མཛད་མི་འདི་ད་ང་བཅས་ར་སྤྲོས་པ་ཆུང་ར་ཆུང་ནི་འདི་གིས་ཧ་ཅང་གི་སྤྲོས་པ་ཆུང་དྲགས་པ་ཅིན་ཏེ་ང་བཅས་ར་འཇིག་རྟེན་སྤྲོས་པ་ལུ་དགའ་བའི་དབང་གིས་སྦེ་ཏེ་གནམ་མེད་ས་མེད་དར་ཁྱབ་འགྱོ་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་རྒྱལ་བོ་ཤཱཀྱ་གི་སྨྱུང་གནས་འདི་ཧ་ཅང་གི་ཉུང་དྲགས་པ་དང་ཏེ་ད་སྤྲོས་པ་ཆུང་དྲགས་ནི་འདི་གིས་ཏེ་མི་གི་དོ་སྣང་གནམ་མེད་ས་མེད་མེད་པས་ཟེར། ཏེ་དེ་ནང་ལུ་དབྱངས་དང་དེ་ཚུ་ཡང་ག་ནི་ཡང་ཐོན་ནི་མེདཔ་ལས་བརྟེན་ཏེ་གིས་འོང་ནི་མས། ད་ཨ་ནི་གི་ཕྱོགས་སྒྲིག་ཅིག་ཏེ་ནཱ་ལས་མཛད་ཚུགས་པ་ཅིན་ཟེར་ཏེ་གསོལཝ་བཏབ་སྟེ་གིས་སྦེ་བཏུབ་བཏུབ། ད་དེ་ཨིན་པས། ཏེ་ང་བཅས་ར་རྒྱལ་བོ་ཤཱཀྱ་གི་དེ་ད་ཉམས་ནི་གི་གདོང་ཁ་གུ་ལྷོད་སོ་ནུག་ཟེར། ཏེ་ཧེ་མ་ཡང་སློབ་དཔོན་དབྱངས་མི་སློབ་དཔོན་སྐུ་དྲུང་བུ་སི་དཀར་པོ་གིས་ང་ལུ་ལོག་ཅི་ར་སླབ་ཅི། ཏེ་ང་དུས་ཚོད་ཅིག་ལེགས་ཤོམ་སྦེ་ཐོབ་མ་ཚུགས་པར་ད་ཨ་ནེམ་ཅིག་ལུས་ཟེར། ཏེ་ད་རེས་བཟུམ་ཅིག་འབད་བ་ཅིན་ད་ཁྱོད་ཀྱི་ཏེ་རྐྱེན་དེ་ལས་བརྟེན་ཏེ་གིས་སྦེ་ལེགས་ཤོམ་མས། ད་ང་གིས་བཟོ་གེ་ཟེར། ཏེ་དེ་ལས་ཏེ་ཞལ་གྱིས་བཞེས་སྦེ་སྦེ་ཏེ་སྐྱབས་རྗེ་ཞིང་གཤེགས་དམ་པ་ཏེ་དགེ་འདུན་རིན་ཆེན་གྱིས་ཏེ་ཨ་ནི་ཏེ་ང་བཅས་ར་ད་རེས་ནངས་པ་དཔལ་མོ་ལུགས་ཀྱི་སྨྱུང་གནས་གཞན་ཕན་ཐུགས་རྗེའི་ལྕགས་ཀྱུ་ཟེར་ནཱ་ཡི་གཞུང་ཡིག་ང་གིས་སྨྱུང་གནས་ཀྱི་སྡེ་ཚན་ནང་འགོ་ལས་མཇུག་མཐའ་ར་བཤད་དེ་ཕུལ་ཡི་ལགས། ད་ཨ་ནི་ཏེ་ཕྱོགས་སྒྲིག་མཛད། ད་ཨ་ནི་གུ་ལུ་དབྱངས་འདི་ཚུ་ཡང་ཏེ་ང་བཅས་ཀྱི་རང་ལུགས་ཀྱི་དབྱངས་ཏེ་རུང་ཡང་སློབ་དཔོན་དབྱངས་བུ་སི་དཀར་པོ་འདི་ཚུ་ལུ་ཡང་ཏེ་ད་བཀའ་འདྲི་ཞུ། ཏེ་དང་པ་ར་དགེ་ཚུལ་སློབ་དཔོན་ཀུན་དགའ་གིས་སྦེ་ཏེ་ཨ་ནི་འགོ་བཙུགས་བཙུགསཔ་ཨིན་པས་ལགས། ད་ཨ་ནི་ལས་འབད་ཞིནམ་ལས་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ཨ་ནི་ཏེ་ད་གཞན་ཁར་ང་བཅས་ལོ་རྒྱུས་སླབ་ནི་མེད། ཕར་སྤ་རོ་གི་ཁ་ཐུག་འབད་བ་ཅིན་སྨྱུང་གནས་གནམ་མེད་ས་མེད་བཙུགས་པས་ལགས། སྤ་རོ་ལུ་གནམ་བྱཱར་འདི་ཏེ་ད་ཡར་རམ་ཐང་ཁ་ལུ་མང་ཆེ་བ་ཅིག་རམ་ཐང་ཁ་བཙུགས་པས། ཏེ་གཞན་གནས་བཟང་ས་ལུ་ཕར་ཏེ་སྨྱུང་གནས་བཙུགས་འབདཝ་ད་ལུ་ཏེ་སྐྱབས་རྗེ་ཞིང་གཤེགས་ཀྱི་སློབ་མ་ཏེ་ད་རེས་ནངས་པ་བླམ་རིན་ཆེན་མཁའ་འགྲོ་ཟེར་མི་ཅིག་ཡོད། ཏེ་ཁོ་ར་ཧེ་མ་ཏེ་ད་ཕ་ཇོ་སྡིངས་ལུ་ཕྱག་དཔེ་གཟིགས། ཏེ་ཕ་ཇོ་སྡིངས་ལས་སྦེ་གྲོ་ལུང་ལུ་ལོ་གསུམ་ཕྱོགས་གསུམ་ཚར་གཉིས་དེ་ཅིག་བཞུགས། ཏེ་དེ་ལས་སྦེ་དེ་ལས་ཏེ་ང་བཅས་ཁོ་ར་གནམ་མེད་ས་མེད་བླམ་ཉམ་ཆུང་ཏེ་ད་ཁོ་གིས་སྦེ་འགན་ཁུར་འབག་སྟེ་གིས་སྦེ་ཏེ་ད་རེས་ནངས་པ་ང་བཅས་ར་དཔལ་མོ་ལུགས་ཀྱི་སྨྱུང་གནས་གཞན་ཕན་ཐུགས་རྗེའི་ལྕགས་ཀྱུ་རང་ལུགས་རྒྱལ་བོ་ཤཱཀྱ་གི་ལས་ཀྱི་མ་གི་འདི་ད་དར་ཁྱབ་འགྱོ། ཏེ་ལྷག་པར་དུ་ཁོ་དང་གཅིག་ཁར་ལུ་རོགས་ཨ་ནེམ་སྡེ་ཚན་ཅིག་འདུག་ལགས། གནམ་མེད་ས་མེད་ཀྱི་ཏེ་སྨྱུང་གནས་ལུགས་ཀྱི་ཉམས་ལེན་ལུ་གཙོ་བོ་བསྟེན། ཏེ་དེ་ཚུ་སྨྱུང་གནས་བཏང་ནི་ལུ་ད་གནམ་མེད་ས་མེད་ཀྱི་སྦྱང་བ་ཚུད་དེ་གིས་སྦེ་ཏེ་ཁོང་ར་གིས་རྩ་འགེངས། ཏེ་བྱཱར་ཐེངས་གཅིག་ཟེར་མི་འདི་ཉིནམ་གཅིག་ར་ས་སྟོང་མེད་པར་ཧ་ལམ་ཅིག་ད་ཨ་ནི་སྦེ་ཏེ་སྨྱུང་གནས་ཚོགས་ཏེ་གིས་སྦེ་དེ་སྦེ་འདུག། ཏེ་དེ་ལས་བརྟེན་ཏེ་གིས་དེ་ཚུ་ལོ་རྒྱུས་སླབ་དགོ་མི་འདི་ཏེ་ད་རེས་ནངས་པ་ང་བཅས་རའི་འབྲུག་པའི་གི་མི་ཏེ་སྨྱུང་གནས་ལུ་སྤྲོ་བ་མེད་མི་ག་ཡང་མིན་ནུག། ཏེ་ཡོདཔ་ད་ལུ་ཏེ་རང་ལུགས་རྒྱལ་བོ་ཤཱཀྱ་ལ་མ་གི་འདི་ཏེ་རང་གི་ལུགས་ཨིན་མས་ལགས། ཏེ་རང་ལུགས་འདི་རང་གིས་བདག་འཛིན་མ་འབད་བ་ཅིན་ཏེ་གཞན་གྱིས་བདག་འཛིན་འབད་མི་མེད། དེ་འབདཝ་ད་ལུ་ཏེ་བལ་པོ་གི་སྨྱུང་གནས་འདི་ལུ་ཐུགས་རྗེ་བྱིན་རླབས་མེད། ཏེ་བཏང་ནི་མེད་ཟེར་བའི་ལོ་རྒྱུས་མེད་ལགས། ཏེ་དེ་ཚུ་ལུ་ལུང་རྒྱུན་དང་དེ་ཚུ་ཡང་ཏེ་ག་ནི་ཡང་མིན་འདུག། ཏེ་ང་བཅས་ར་ལྷག་པར་དུ་གསང་སྔགས་ཀྱི་ཆོས་འདི་ནང་ལུ་ཏེ་ཆོས་ག་ཅི་ར་ཉམས་ལེན་འབད་དེ་འབད་ས་ཅིག་རུང་དེ་ནང་ལུ་དབང་ལུང་གི་བརྒྱུད་པ་འདི་མེད་པ་ཅིན་ཏེ་དབང་མེད་ན་ནི་དངོས་གྲུབ་མེད། བྱེ་མ་བཙལ་མར་མི་འབྱུང་ཟེར། ཏེ་ང་བཅས་ར་སྨྱུང་གནས་ཚོགས་མི་འདི་ཚུ་གིས་ལྷག་པར་དུ་ཏེ་11ཞལ་དཔལ་མོ་ལུགས་ཀྱི་སྨྱུང་གནས་འདི་ཏེ་ག་གིས་ཏེ་དད་པ་འདུག། དགེ་སློང་མ་དཔལ་མོ་ལུ་གནམ་མེད་ས་མེད་ཀྱི་ཏེ་ད་དད་པ་མེད་མི་ག་ཡང་མིན་ནུག། དེ་འབདཝ་ད་ལུ་ཏེ་ད་ཨ་ནི་སྨྱུང་གནས་འདི་ཚུ་ཏེ་སྲུང་མི་གི་གནས་སྐབས་ནང་ལུ་ང་བཅས་ར་དེ་གི་བརྒྱུད་པ་འདི་ཚུ་ག་ཅི་ཨིན་ན་བལྟ། དབང་ལུང་གི་བརྒྱུད་པ་ཡོད་ག་མེད་ག་བལྟ། རང་ལུ་དབང་ལུང་མེདཔ་འདྲཝ་ཅིག་འབད་བ་ཅིན་ཏེ་ད་དབང་ཐོབ་ཚུགས་པ་ཅིན་རབ་མས་ལགས། དབང་མ་ཐོབ་པའི་འོག་ལས་ལུང་ཅིག་ངེས་པར་དུ་ཐོབ་དགོ་ཟེར་ཞུ་ནི། ད་ཨ་ནི་འདི་ཚུ་ཐུགས་ལུ་བསྣམས་ཏེ་གིས་སྦེ་ཏེ་མཛད་པ་ཅིན་རང་གིས་འབད་མི་གི་ཆོས་འདི་ལུ་ཏེ་གྲུབ་འབྲས་ཏེ་གཞན་དང་མ་འདྲཝ་ཅིག་ཐོན་ནི་ཨིན་མས། ཏེ་ད་ལྟོ་ནཱ་ཤོག་ཁ་ཏེ་ནཱ་རྣམ་ཐར་ནང་འདི་མིན་འདུག་ལགས། ཏེ་བལ་པོ་དགེ་བཤེས་ཤེས་རབ་རྡོ་རྗེ་ལས་འཕྲོས་པའི་གི་ཏེ་གཏམ་བཟུམ་ཅིག་ཨིན་པས། ཏེ་ཨིན་ར་དེ་ནང་ལུ་ད་ང་བཅས་སྐྱབས་རྗེ་རིན་པོ་ཆེ་ཏེ་ཁོ་རའི་གི་རྣམ་ཐར་འདི་ར་གང་ཤར་ལོ་རྒྱུས་བརྗོད་པ་ག་ཅི་ལོ་རང་སོའི་ལོ་རྒྱུས་བརྗོད་པ་གང་ཤར་གཏམ་གྱི་ཕྲེང་བ་ཟེར་མས། ཏེ་གང་ཤར་གཏམ་གྱི་ཕྲེང་བ་བཟུམ་ཅིག་སྦེ་ཏེ་དེ་ནང་ལུ་དེ་སྦེ་ཞུ་ཡར་སོ་ཡི། ཏེ་ད་རེས་ནངས་པ་ང་བཅས་ར་སྨྱུང་གནས་འདི་ཏེ་སྤྲོ་བ་མ་སྐྱེ་མི་ལྷག་པར་དུ་ཏེ་ང་བཅས་ར་མི་རྒན་ཤོས་འདི་ཚུ་གིས་སྨྱུང་གནས་ལུ་གནམ་མེད་ས་མེད་སྤྲོ་བ་སྐྱེཝ་ཨིན་མས་ལགས། སྤྲོ་བ་སྐྱེ་སྐྱེ་དགོ་པས། གནམ་མེད་ས་མེད་ཀྱི་ཏེ་ཆོས་ཏེ་བྱ་ལ་ལ་ཆོས་ཆེ་བ་ཟེར། ད་ང་བཅས་ར་ཚེ་དང་སྒྲུབ་པ་མཉམ་སྟེ་སྡོད་ཚུགས་པ་ཅིན་དེ་མི་ཚེ་ཨིན་མས། དེ་ཚུ་གི་གོང་ན་ལུ་ཏེ་ག་ཡང་མེད་ལགས། དེ་མ་ཡིན་པ་ང་བཅས་ར་ལཱ་དང་འབྲེལ་འཇིག་རྟེན་མི་གི་ལཱ་དང་བྱ་བ་དང་འབྲེལ་ཏེ་འབད་དགོ་པའི་ཆོས་ཅིག་ནང་ལས་ཏེ་བྱིན་རླབས་ཆེ་ཤོས་སྡིག་པ་དག་པའི་གི་ད་ཆོས་ཁྱད་དུ་འཕགས་པ། ཏེ་ད་རྒྱུད་ལུ་བྱིན་རླབས་འཇུག་པའི་གི་ཆོས་ཁྱད་དུ་འཕགས་པ་དེ་ཏེ་སྨྱུང་གནས་ལས་ལྷག་པ་ཅིག་ག་ནི་ཡང་མིན་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དར་ཁྱབ་འགྱོ་ཡང་འགྱོ་སྟེ་ཏེ་འགྱོ་ནི་འགྱོ་ཡང་འགྱོ་དགོ་པས། གནམ་མེད་ས་མེད་ལེགས་ཤོམ་ཨིན་པས། ཏེ་ད་ལྟོ་སྨྱུང་གནས་ཀྱི་ཏེ་ད་བསྟན་པ་གོང་ནས་གོང་དུ་སྤེལ་ཏེ་གིས་སྦེ་ཏེ་གནང་མི་འདི་ཚུ་ལུ་ཏེ་ང་བཅས་ཁ་ཐུག་ལས་རྗེས་སུ་ཡི་རང་ཏེ་ཕུལ་དང་ཕུལ་བཞིན་པ་ཡོད་ལགས། ཏེ་ང་རའི་གི་ཁ་ཐུག་ལས་ཏེ་ཨ་ནི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཏེ་ནཱ་ཡི་བཞིན་ཡོད་རུང་ང་བཅས་ཀྱི་མཆེད་གྲོགས་ཏེ་ད་དགེ་སློང་སྒྲུབ་སློབ་དཔོན་བཀྲ་ཤིས་ཕུན་ཚོགས་ཟེར་མི་ཅིག་གིས་སྨྱུང་གནས་ཀྱི་སྡེ་ཚན་ཅིག་བཟོ་ཡི་ལགས། འདི་ད་ལྟོ་ཡང་ཡོད། ད་ཨ་ནཱ་ལུ་ཏེ་ང་གིས་སྨྱུང་གནས་འདི་ཏེ་ང་ར་གིས་ག་ཤེས་གུ་ཤེས་ཅིག་ཏེ་ད་སྨྱུང་གནས་ཀྱི་ག་ཅི་ལོ་ཆོ་ག་དཔལ་མོ་ལུགས་ཀྱི་སྨྱུང་གནས་ཀྱི་ཆོ་ག་གཞན་ཕན་ཐུགས་རྗེ་གི་ལྕགས་ཀྱུ་འགོ་ལས་མཇུག་མཐའ། དེ་ནང་ལུ་རྒྱལ་པོ་ཤཱཀྱ་གི་ག་ཅི་ལོ་རྒྱལ་པོ་ཁྲི་སྲོང་ལྡེ་བཙན་གྱི་ཏེ་འཕགས་པ་སྤྱན་རས་གཟིགས་ཀྱི་བསྟོད་པ། བལ་པོ་དགེ་བཤེས་ཀྱི་འཕགས་པ་སྤྱན་རས་གཟིགས་ཀྱི་བསྟོད་པ། ཀུན་མཁྱེན་པད་དཀར་གྱི་འཕགས་པ་སྤྱན་རས་གཟིགས་ཀྱི་བསྟོད་པ་འདི་ཚུ་ད་རེས་སྐྱབས་རྗེ་འཇིགས་མེད་ཆོས་གྲགས་ཀྱི་འཕགས་པ་སྤྱན་རས་གཟིགས་ཀྱི་བསྟོད་པ་འདི་ཚུ་ག་ར་བཤད་དེ་ཕུལ་ལགས། དེ་བཟུམ་སྦེ་ང་བཅས་ར་ཏེ་སྨྱུང་གནས་ནང་ལུ་ཁག་ཆེ་ཤོས་འདི་ཏེ་གསོ་སྦྱོང་ཡན་ལག་བརྒྱད་པ་འདི་མས། གསོ་སྦྱོང་ཡན་ལག་བརྒྱད་པའི་གི་སྡོམ་པའི་གི་ཕན་ཡོན་འདི་ཚུ་ཡང་ཏེ་ད་དཔེ་ཆ་ཅིག་ང་གིས་ཐོབ་སྦེ་ཏེ་དེ་འགོ་ལས་མཇུག་མཐའ་ཏེ་དེ་སྦེ་བཤད་དེ་གི་ཕུལ་ཚུགསཔ་ཅིག་ཏེ་ ང་ར་ལུ་ཡང་གནམ་མེད་ས་མེད་ཀྱི་གོ་སྐབས་བཟང་པོ་ཅིག་ཐོབ་སྟེ་གི་སྦེ་ཏེ་སེམས་དགའ་ཡི་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ད་སྐུ་ཞབས་ཚེས་བཅུ་འདི་ཕར་བལ་ཡུལ་བྱོན་དགོ་པའི་གི་རྒྱུ་མཚན་འདི་ཨ་ནི་མས་སྨོ་ལགས། ཁོ་རའི་གི་ཨ་ཞང་ཏེ་དགེ་བཤེས་ཤེས་རབ་རྡོ་རྗེ་འདི་ཁོ་རའི་གི་ཨ་ཞང་གཙོ་བོ་ཨིན་པས་པ། ད་ཨ་ནི་གི་ཕྱག་ཞུ་ཕར་བྱོན་བྱོནམ་ཨིན་པས་ལགས། ཏེ་ཕར་བྱོན་ཞིནམ་ལས་ད་རུང་དགེ་བཤེས་སྐུ་ཞབས་ཚེས་བཅུ་རིན་པོ་ཆེ་ཟེར་མི་འདི་ཐབས་ལ་མཁས་པ། ཆོས་འཇིག་རྟེན་ག་ཅི་གི་ཐད་ལས་འབད་ས་ཅི་རུང་ཐུགས་གནམ་མེད་ས་མེད་ཀྱི་རྒྱ་ཆེ་དྲགས། མི་གོང་རྒན་གཞོན་བར་གསུམ་ཆ་མཉམ་དང་གཅིག་ཁར་ལུ་འབྲེལ་བ་གནང་ཐངས་ཟབ་དྲགས། ཏེ་ལྷག་པར་དུ་ང་བཅས་ཀྱི་ཏེ་འབྲུག་པ་བཀའ་བརྒྱུད་ཀྱི་བསྟན་པ་ལུ་ཐུགས་ཞེན་ལྷག་བསམ་ཏེ་གཞན་དང་མ་འདྲཝ་ཅིག་ཡོད་ཟེར་ཞུ་ནི། དེ་གིས་མ་དོ་བར་ང་བཅས་ཀྱི་འབྲུག་རྒྱལ་ཁབ་ལུ་ཏེ་བཞུགས་ས་འདི་ཏེ་ད་གཞན་གྱི་ས་ཁར་འབད་དེ་འབད་ས་ཅི་རུང་ལུས་གངས་རི་ལ་མ་ཐུག་ཅི་རུང་སེམས་གྲྭ་ས་ས་གོ་སྤང་མ་ཚུགས་ཟེར་ཏེ་གསུངས་དོ་བཟུམ་སྦེ་ང་བཅས་ར་ནཱ་ཏེ་འབྲུག་རྒྱལ་ཁབ་དེ་བཟུམ་སྦེ་ང་བཅས་ར་སྤུངས་ཐིམ་གྲྭ་ས་ལྟེ་བ་ལུ་གནམ་མེད་ས་མེད་ཐུགས་ཀྱི་ཞེན་པ་ལགས། ང་བཅས་ཀྱི་འབྲུག་པའི་རྒྱུ་ནོར་ག་དེམ་ཆེ་རུང་ཏེ་དེ་ལུ་ཏེ་རྒྱབ་སྐྱོར་ཏེ་གང་ཟབ་གནང་མི་ཏེ་ང་བཅས་ཏེ་ཧེ་མ་ཕར་ནེ་པཱལ་ལུ་བལ་ཡུལ་ལུ་ཏེ་ལོ་ལྔ་དྲུག་ཅིག་སྡོད་ཅི་ལགས། ད་ཨ་ནི་སྡོད་པའི་གི་གནས་སྐབས་ནང་ལུ་ཏེ་རུང་སྐུ་ཞབས་རིན་པོ་ཆེ་གི་ཞབས་སར་ཁྲིད་ཁྲིད་ར་བཅར། ཏེ་ནམ་ར་བཅར་ཏེ་འབད་ས་ཅི་རུང་གསོལ་རས་ཆེ་ཆུང་ཆུང་ཆུང་ཅིག་གནང་། དེ་ནང་ལས་བཀའ་སློབ་འདི་ཚུ་ཡ་ད་ཁྱེད་ཀྱིས་དཔེ་ཆ་ལྟ་སྦེ་སྦེ་ཏེ་ག་ཅི་འབད་ནི་གི་མནོ་བསམ་ཡོད་ཡོད་ཟེར། ཏེ་ཨ་ནི་སྦེ་ཨ་ནི་སྦེ་ཟེར་ད་དེ་ལས་ཏེ་ནཱ་གྲྭ་ཚང་ནང་ལུ་ཕན་ཐོགས་ནི་གི་མནོ་བསམ་འབྲུག་ལུ་འགྱོ་ནི་ལོ་རྒྱུས་སླབ་སླབ་པ་ཅིན་ཐུགས་མཉེས་ལགས། ད་དཔེ་ཆ་ཅིག་ལྟ་ཨ་ནི་ཐག་ཆོད་དེ་ཟེར་ཅིག་དེ་སྦེ་མེན་སྨ་རེ་ཟེར། ཡོན་ཏན་འདི་ག་ཏེ་གུ་ཏེ་འགྱོ་སྟེ་སྦྱང་དགོ། དེ་འབདཝ་ད་ལུ་ལོག་ནི་འདི་རང་གི་རྒྱལ་ཁབ་ནང་ལོག་དགོ། རང་གི་བསྟན་པ་ལུ་ཕྱག་ཞུ་དགོ་སྨ་རེ་ཟེར། བཀའ་སློབ་འདི་ལྟ་བུ་ནང་ར་ཨ་ནི་སྦེ་གནང་མི་ལགས། ད་ཨ་ནི་སྦེ་གནང་། ཏེ་སྐུ་ཞབས་རིན་པོ་ཆེ་ཚེས་བཅུ་གི་ཕྱག་ཞུ་སྟེ་ང་བཅས་ནེ་པཱལ་ལུ་ཆོ་ག་བཏང་མ་ཡང་འགྱོ་ཡི། ཁོ་གི་སྦྱིན་བདག་ལེ་ཤ་ཡོད་ལགས། ཉེ་བ་རིགས་ལེ་ཤ་ཡོད། ད་ཨ་ནི་འདི་ཚུ་གི་ཁྱིམ་ནང་པ་ཏེ་སྐུ་ཞབས་ཁོ་ར་བྱོནམ་ད་ལུ་ཁོ་ཏེ་ཆོ་ག་འདི་འབྲུག་པའི་ལུགས་སྲོལ་སྦེ་བཏང་དགོ་པས་ལགས། ད་ཨ་ནི་སྐབས་ལུ་ཕར་བལ་པོ་སངས་རྒྱས་ཆོས་ལུགས་ཀྱི་གྲྭ་ས་འདི་ཚུ་ཡང་མ་བཙུགས། ཏེ་ད་ཁོ་ར་དང་གཅིག་ཁར་ཕྱག་ཞུ་མི་འདི་དགེ་སློང་ཡང་གནམ་མེད་ས་མེད་མེད། ཏེ་ཡོད་མི་འདི་ཚུ་ཡང་ག་ཡར་ཡོལ་མོ་ལུ་ཡོལ་མོ་ལུ་གྲྭ་ས་འདུག་པ་ལགས། དགེ་བཤེས་ཤེས་རབ་རྡོ་རྗེ་ཁོ་རའི་གི། ད་ཨ་ནཱ་ལུ་བཞུགས་འབད་ནི་འདི་གིས་མར་ཕྱག་ཞུ་མི་གནམ་མེད་ས་མེད་མེད་པར་ཏེ་ག་ཏེ་གུ་ཏེ་ཏེ་ཆོ་ག་རེ་བཏང་དགོཔ་ད་ལུ་ཏེ་ང་བཅས་ལུ་བཀའ་གནང་། ཏེ་ང་བཅས་ནཱ་སྤུངས་ཐིམ་གྲྭ་ཚང་ནང་ལས་ཏེ་འགྱོ་མི་འདི་ཚུ་ཤོག་ཟེར་གསུངས་ལགས། ཏེ་ཁྱེད་ཆ་ཁྱབ་ཤོག་སྨ་རེ་ཟེར་བཀའ་གནང་། ཏེ་ང་བཅས་ཁོ་གི་ཕྱག་ཞུ། ཏེ་ཆོ་ག་བཏང་། ཏེ་ཁྲིད་ཁྲིད་སྐབས་སུ་ང་བཅས་དེ་ནང་ལུ་ཆོ་ག་ལག་ཆ་ཡོད་མི་ཁོང་གཅིག་ན་གཉིས་ན་ཅིག་ར་ཨིན། ཏེ་ཁོང་མ་ཁོམ་མི་གནས་སྐབས་ནང་ལུ་ཏེ་ང་བཅས་ཐབ་ཐོབ་སུ་ཚུད། ཏེ་ང་བཅས་ཀྱིས་ཆོ་ག་པག་པོ་སྦེ་བཏང་འབདཝ་ད་སྐུ་ཞབས་རིན་པོ་ཆེ་ཨ་དེ་སྦེ་མེན་ཟེར་ནཱ་ལས་མར་ཏེ་ཨ་ནི་སྦེ་བཏང་དགོ་ཟེར་གསུངས་ནི་ཡོད་ལགས། ད་ཨ་ནི་འདི་ཚུ་ཏེ་བར་ན་སྐུ་ལས་འཕྲོས་པའི་གི་གཏམ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ནེ་པཱལ་ལུ་ཏེ་ང་བཅས་ར་སྐུ་ཞབས་ཚེས་བཅུ་རིན་པོ་ཆེ་ཟེར་མི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འཁྲུངས། འབྲུག་པའི་གི་མི་ངོ་མ། ཆོས་སྡེ་འབད་རུང་སྤུངས་ཐིམ་གྲྭ་ས་ལྟེ་བ་དེ་འདྲ་བའི་གི་སྡེ་ནང་ལུ་ཕྱག་ཡིག་འདི་ཚུ་ལེགས་ཤོམ་ཡོད། དགུང་ལོ་ཆུང་ཀུ་གི་སྐབས་ལས་ར་ཏེ་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་གི་ཐུགས་མཉེས། ཏེ་ཐུགས་ཀྱི་མི་སེར་གྱི་ཐུགས་ཀྱི་བརྩེ་བ་གཟིགས་ཏེ་གི་ཏེ་ན་བཟའ་འདི་ཚུ་ཡང་ཏེ་ལུང་མམ་འདི་ཚུ་བཞེས་ཆོག་པས། ད་ཨ་ནི་སྦེ་གནང་མི་ལོ་རྒྱུས་འདུག་ཟེར་མས་པ་ལགས། ཏེ་ལོག་ཤུལ་ཤུལ་ཏེ་ཁོ་རའི་གི་ཨ་ཞང་ཏེ་དགེ་བཤེས་ཤེས་རབ་རྡོ་རྗེ་ཕར་བྱོན་སོང་འབད་ནི་འདི་གིས་ཏེ་ནཱ་ལས་ཕར་ཏེ་ཕར་ད་བྱོན་མི་གནས་སྐབས་ནང་ལུ་ཕར་ནེ་པཱལ་ལུ་ཡང་ཏེ་གནམ་མེད་ས་མེད་ཀྱི་དཀའཝ་སྤྱད་དེ་གི་སྦེ་ཧེ་མ་ཏེ་ཐ་ན་གཞན་འདི་ལུ་དེ་ལས་ཏེ་ཡོལ་མོ་གི་ས་ཆ་ཨིན་ན་ག་ཅི་ན་ཅིག་གི་ས་ཆ་གི་སྐོར་ལས་མ་འགྲིག་པར་ཏེ་མར་ནེ་པཱལ་གཞུང་ལུ་དེ་ལས་ཏེ་རྩོད་གཞི་ཕྱེ་ཨ་ནི་སྦེ་འབད་ལོ་རྒྱུས་འདུག་ལགས། ཨ་ནི་ག་ལས་ར་ཏེ་ཁྲིམས་ཁང་ནང་ར་ཏེ་རྩོད་གཞི་ཕྱེ་ཚུགས་པས། ནེ་པཱལ་གྱི་ཁ་འདི་ཚུ་ཨ་ནི་སྦེ་མཁྱེན་མས་ལགས། ད་ཨ་ནི་སྦེ་འབད་འབད་འབད་ཏེ་སྐུ་ཚེ་རིང་པོ་བལ་ཡུལ་གྱི་རྒྱལ་ཁབ་ནང་བཞུགས་དུས་ཟེར། ད་ཨ་ནི་འབདཝ་ད་ལུ་ཏེ་ཁོ་རའི་སྐུ་ཚེ་གཅིག་ཆ་མཉམ་ལོག་ཤུལ་ཤུལ་སྐུ་ཚེ་ལྷག་མ་འདི་ཏེ་བལ་ཡུལ་གྱི་རྒྱལ་ཁབ་ནང་ལུ་བཞུགས་པས། ཏེ་ཕྱི་ཁ་ལས་བལྟ་བ་ཅིན་སྐུ་ཞབས་ཚེས་བཅུ་རིན་པོ་ཆེ་ཟེར་བལ་ཡུལ་ནང་གནམ་མེད་ས་མེད་སྐད་གྲགས་ཨིན། དེ་འབདཝ་ད་ལུ་ཕྱི་ལས་བལྟཝ་ད་ལུ་ང་བཅས་ར་ན་བཟའ་འབད་རུང་ཅི་རུང་ཁ་ཤ་གི་ན་བཟའ་ཏེ་ཨ་ནི་སྦེ་བཙུན་མ་ཅིག་བཞེས། ཏེ་ཚུ་ཨ་ནི་སེརཔོ་ཅིག་བཞེས། ཏེ་ན་བཟའ་ཏེ་ང་བཅས་ནཱ་བཟུམ་སྦེ་ལུང་མམ་བཙོད་ཁམས་འདི་ཚུ་མི་བཞེས་ལགས། ཏེ་རུང་ཨ་ནི་ན་བཟའ་དམརཔོ་ཏེ་སྤྱིར་བཏང་ཅིག་བཞེས་སྦེ་སྦེ་ཏེ་ཨ་ནི་སྦེ་བཞུགས། ག་ར་ཏེ་དཀར་ཏེ་ང་བཅས་ཕར་འགྱོ་དགོ་ལས་ཏེ་ག་ར་དཀར་ཅིག་འདུག། དཀར་འདི་དུས་ག་ལུ་ལོ་30་ཡར་སོ་མས་ལགས། སྐུ་ཞབས་ཚེས་བཅུ་གིས་བཏང་སྟེ་ཨ་ནི་ནེ་པཱལ་གྱི་ག་ཅི་ལོ་ཇ་པཱན་གྱི་ཊོ་ཡོ་ཊ་དཀར་དང་དང་མ་ཐོན་མི་ཨ་ནི་ཅིག་འདུག། ད་ཨ་ནི་བཏང་སྟེ་ཁོ་ར་ལུ་མར་སེ་ཌིས་གསརཔ་གསར་ཆ་ཅིག་ཏེ་ནེ་པཱལ་གྱི་རྒྱལཔོ་ལྔ་པ་འདི་གིས་གནང་ནུག། དེ་མ་པ་ལས་མི་བཏང་མས། ཨའོ་ང་དེ་ནང་འཛུལ་ཏེ་དྲག་ར་དྲག་པས་ཟེར་དེ་ཕར་བསྡམས་བཞག། ཏེ་ལོག་ཤུལ་ཤུལ་བཙོང་ད་པའི་ལོ་རྒྱུས་འདུག། ཨ་ནི་མར་སེ་ཌིས། མར་སེ་ཌིས་ཟེར་བ་ཅིན་ཏེ་གནམ་མེད་ས་མེད་འཇར་མན་གྱི་ག་རི་གོང་མཐོ་དྲགས་མས་སྨོ་ལགས། ཏེ་ད་ང་བཅས་ར་ཀར་ཏེ་ནང་ལས་ཏེ་བཏང་དགོ་པ་ཅིན་ཏེ་མར་སེ་ཌིས་དང་བི་ཨེམ་ཌབ་ལུ་ཟེར་མི་འདི་ཏེ་ཀར་ནང་ལུ་ཏེ་ད་ཡར་ཕ་ར་རི་ཟེར་མི་འདི་ཚུ་འདི་ཏེ་སི་པོརཊསི་གི་ཨ་ནི་རྩེདམོ་རྩེ་མི་གི་རྩེད་རིགས་ཀྱི་ཀར་མེན་པར་སོ་སོ་སྦེ་བཞག། ང་བཅས་སྤྱིར་བཏང་གི་ནང་ལུ་འབད་བ་ཅིན་ཏེ་ཀར་ནང་ལས་ཏེ་ད་གོང་མཐོ་ཤོས་མཐོ་ཤོས་འདི་ཏེ་ད་ཕར་ཨིང་ལེནཌ་ལུ་བཟོ་མི་རོ་ལིས་རོ་ཡིས་ཟེར་མི་འདི་ཏེ་ལོ་གཉིས་དང་གསུམ་གྱི་ཧེ་མ་ལས་སྦུག་རྐྱབ་དགོ་ཟེར་མས་པ། ཕར་ནཱ་ལས་ཕར་རང་གིས་སྦུག་རྐྱབ་ད་རྐྱངམ་ཅིག་ཏེ་ཨ་ནི་ཀར་འདི་བཟོ་ནི་འགོ་བཙུགས་པས་ཟེར། ཏེ་དེ་མ་ཡིན་པར་སྤྱིར་བཏང་གི་ཏེ་ང་བཅས་ར་ད་ད་རེས་ནངས་པ་འཛམ་གླིང་རྒྱལ་ཁབ་ནང་ལུ་རོགས་རྒྱལ་ཁབ་གཞན་ཁ་ལུ་ ཏེ་འགྱོ་བ་ཅིན་ཏེ་མི་ཕྱུགཔོ་ཨིན་ཟེར་བ་ཅིན་ང་བཅས་སླབ་ནི་ཡོད་མེན་ན། འབྲུག་པའི་གི་ཁ་ནང་ལུ་ཏེ་ག་ཅི་ལོ་ཕྱུག་པོའི་གི་རྟ་ཨིན་ཟེར་བ་ཅིན་དཔྱལ་བ་པད་མདོག་ཟེར། དབུལ་པོའི་གི་ར་ཨིན་ཟེར་བ་ཅིན་ཁ་ལུ་རྒྱ་བོ་ཟེར་སླབ་དོ་བཟུམ་སྦེ། ད་ཕྱི་རྒྱལ་ཁབ་ནང་འབད་བ་མི་ཕྱུགཔོ་ཨིན་མས་ཟེར་བ་ཅིན་ག་རི་འདི་ག་ཅི་བཏགས་སྨོ་ཟེར་བ་ཅིན་ཀར་མར་སེ་ཌིས་དང་མར་སེ་ཌིས་བེནཛ་དང་ཏེ་BMW གི་ཀར་འདི་ཚུ་བཏང་སྟེ་འགྱོ་མི་ཕྱུགཔོ་སྦེ་བརྩིཝ་མས་ལགས། དེ་ལས་ཨ་ནི་སྦེ་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ནཱ་བཟུམ་ཅིག་འབད་བ་ཅིན་ལམ་གྱི་གནས་སྟངས་དང་དེ་ཚུ་ལས་བརྟེན་ཏེ་གིས་ཏེ་ཊོ་ཡོ་ཊ་ཀར་ཏེ་ཊོ་ཡོ་ཊ་ལེནཌ་ཀུ་ཛར་དང་ཏེ་པྲ་ཌོ་འདི་ཚུ་ཏེ་ཕྱུག་པོའི་གི་ཀར་སྦེ་བརྩིཝ་ཨིན་པས་ང་བཅས་ནཱ་རྒྱལ་ཁབ་ནང་ལུ། ད་རུང་རྒྱལ་ཁབ་གཞན་ཁར་འབད་བ་ཅིན་ཏེ་དེ་ཚུ་ཏེ་ད་སྤྱིར་བཏང་གི་ཧེ་མ་འབད་བ་ཅིན་ལེནཌ་ཀུ་ཛར་དང་པྲ་ཌོ་འདི་ཚུ་ཨོཕ་རོཌ་ཟེར་ཨ་ནི་ལམ་ཨ་ནི་རཕ་རོཌ་ནང་འབད་འགྱོ་ནི་གི་མས་པ། སྤྱིར་བཏང་གི་གཞུང་ལམ་ཏེ་གནམ་མེད་ས་མེད་ཧའི་ཝེ་ལེགས་ཤོམ་ཡོད་ས་ནང་འབད་ཏེ་བཏང་ནི་གི་མེན་མས་པ་ལགས། ཏེ་དེ་ཚུ་ཡང་ཀི་ལི་རེནསི་འདི་ཚུ་ཡང་གནམ་མེད་ས་མེད་ཧའི་སྦེ་བཟོ་མི་འདི་ཨ་ནི་ཨིན་ཟེར་མས་པ། ད་ལོ་རྒྱུས་ཨ་ནི་སྦེ་གོ་ཡི་ལགས། དེ་འབདཝ་ད་ང་ག་རི་ནང་ལུ་ཏེ་ཞིབ་འཚོལ་འབད་ཏེ་ང་གིས་གནམ་མེད་ས་མེད་མི་ཤེས། ད་ཨ་ནི་སྦེ་འདུག། ད་མར་སེ་ཌིས་བེནཛ་ཟེར་མི་འདི་ཚུ་ཏེ་ཀུ་ཅོ་ཚེས་བཅུ་ལུ་རོགས་རྒྱབ་ཀྱི་ཨ་ནི་སྦེ་གནང་ནུག་ལགས། དེ་ནང་མ་པ་ལས་མི་བྱོན། ཁོ་རའི་ཀར་རོགས་ཁར་བྱོན། ད་ཨ་ནཱ་ལུ་ཏེ་བྱོན་སྦེ་སྦེ། ཏེ་ཀར་འདི་ང་བཅས་ཀྱིས་དྲིས་ཡི། དེ་ཁར་ལུ་ཝའི་ཀར་འདི་ལོ་ག་དེམ་ཅིག་ཡར་སོང་ཟེར། ཏེ་ང་བཅས་ཕར་ལྷོད་ལོ་30་ལང་དོ་ཟེར་མས་ལགས། ང་བཅས་བ་འདི་ཀར་འདི་རྒས་སྦེ་ང་བཅས་ཕར་ནེ་པཱལ་འགྱོ་དགོ་ལགས། ང་བཅས་ཕར་ནེ་པཱལ་འགྱོ་དགོ་ལོ་ཁལ་ལྷགཔ་ཅིག་མས། དེ་ཁར་ལུ་ཀུ་ཅོ་ཚེས་བཅུ་གིས་བཏང་མི་ཀར་འདི་ལོ་30་ཡར་སོང་ནུག། ད་ཨ་ནི་སྦེ་སྦེ་སྦེ་དེ་ལས་ད་སྤྱིར་བཏང་གི་ད་ཀར་ཨ་ནི་མས་སྨོ་ལགས། ཏེ་ད་མི་གིས་སླབ་ནི་འདུག་པ། ག་ཅི་ལོ། ཀར་འདི་ག་རི་འདི་བཏངམ་ད་ལུ་ཏེ་ད་ཌའི་ཝར་གྱིས་ཀར་བཏང་དགོ་པ་ཅིན་BMW བཏང་དགོ་ཟེར། ཀར་གྱིས་སྦེ་ཌའི་ཝར་བཏང་པ་ཅིན་མར་སེ་ཌིས་བེནཛ་བཏང་དགོ་ཟེར། མར་སེ་ཌིས་བེནཛ་འདི་གནམ་མེད་ས་མེད་བདེ་ཏོག་ཏོ་ཏེ་འཇམ་ཏོང་ཏོ་ཡོད་དོ་འོང་། བཏངམ་ད་ལུ་ཨ་ནི་འབད་ནི་འདི་ཀར་གྱིས་ཏེ་ཌའི་ཝར་བཏང་དོ་བཟུམ་ཅིག་ཨིན། ཏེ་BMW འདི་ཨ་ཙི་ཀོམ་པི་ལི་ཀེ་ཊེཌ་ཡོད་དོ་འོང་ནི་མས། ཏེ་ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་འདི་མི་ཤེས་པས་པ། ལོ་རྒྱུས་སྦེ་གོ་གོཝ་ཨིན་ལགས། ཏེ་BMW བཏང་དགོ་ཟེར་ཨ་ནི་སྦེ་མས་ལགས། ད་ད་རེས་ནངས་པ་ཀར་ཏེ་ཡོངས་གྲགས་ཀྱི་ད་ཕྱི་རྒྱལ་ཁབ་ནང་ད་གནམ་མེད་ས་མེད་ཡར་ཕྱུགཔོ་སྦོམ་ཏེ་མི་འབད་ས་ཅིག་རུང་སྐུ་ཆེན་སྦོམ་འབད་བ་ཅིན་དེ་ལས་རོལསི་རོཡསི་ཟེར་མི་ཀར་འདི་ཚུ་མས་པ། ད་ཨ་ནི་སྦེ་ད་རེས་ནངས་པ་ཨ་ནི་བལ་ཡུལ་གྱི་རྒྱལཔོ་རྒྱལམོ་འདི་ཚུ་ཏེ་བྱོནམ་ད་ལུ་ཏེ་རོལསི་རོཡསི་ཀར་ནང་བྱོནམ་མས་པ་སྨོ། དེ་བཟུམ་སྦེ་ཕར་ཨ་རབ་ཀྱི་རྒྱལ་ཁབ་ནང་འབད་ཏེ་གནམ་མེད་ས་མེད་ཀྲོབ་ཕྱུགཔོ་ཕར་གྱི་འདི་ཚུ་ཏེ་མང་ཆེ་བ་ག་རི་ཏེ་སྤྱིར་བཏང་གི་རོགས་ཏེ་ཨ་ནི་གནམ་མེད་ས་མེད་ཀྱི་ཨ་ནི་དུས་སྟོན་ཁྱད་པར་ཅན་ནང་འདི་ཚུ་འབད་བ་ཅིན་ཏེ་རོལསི་རོཡསི་གི་ཀར་འདི་ཚུ་ནང་ཏེ་ཨ་ནི་སྦེ་བྱོན་ནི་འདུག་པ་ལགས། ཏེ་འདི་ཚུ་ཏེ་ད་རེས་ནངས་པ་ང་བཅས་ར་ག་གིས་མཐོངམ་མས། ད་ག་དེ་སྦེ་ཨིན་རུང་ཏེ་ད་ཕྱི་འབད་བ་ཅིན་གྲྭ་པ་ཉམ་ཆུང་གི་ཚུལ་གྱིས་བཞུགས་པའི་གི་ཟེར་མས་པ། ཀུ་ཅོ་ཚེས་བཅུ་འདི་ལགས། ཀུ་ཅོ་ཚེས་བཅུ་ཟེརཝ་ད་ལུ་ཕར་ཏེ་སྐད་གྲགས་ཡོད་མི་ཅིག་འབདཝ་ད་ལུ་ཕར་འོ་གནམ་མེད་ས་མེད་བླམ་འཇིགས་སྐྲག་མ་འདྲཝ་ཅིག་སྦེ་བཞུགས་མནོ་སྟེ་གི་མནོ་བསམ་བཏང་སྟེ་འོང་། དེ་སྦེ་མེན་ལགས། ཁོ་རའི་གཟིམ་ཅུང་འབད་ས་ཅིག་རུང་མར་འཕགས་པ་ཤིང་ཀུན་ད་རེས་ནངས་པ་གྲྭ་ཚང་སངས་རྒྱས་ཆོས་གླིང་ཟེར་ཡོད་སའི་གི་རྩ་བ་ཨིན། ཏེ་གཟིམ་ཅུང་ཡང་ཉམ་ཆུང་ཏོག་ཏོ་སྦེ་ཏེ་ཨ་ནི་སྦེ་སྤྲོས་པ་ཆུང་ཏོག་ཏོ་སྦེ་བཞུགས་མི་ཅིག་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་གྲྭ་པ་ཉམ་ཆུང་གི་ཚུལ་དུ་བཞུགས་ཀྱང་དོན་དུ་ཟེརཝ་ད་ལུ་ངོ་མ་ལུ་ཏེ་བལ་པོ་རྒྱལཔོ་ཏེ་དེ་བ་རྒྱལཔོ་ཤུགས་མ་ཤུགས་གང་ཨིན་ལགས། ད་ཨ་ནི་དམངས་གཙོ་གི་རྒྱལ་ཁབ་འདི་ཏེ་མ་བཙུགས་པའི་གི་ཧེ་མ་ལུ་དེ་ལས་ད་ས་སྐྱོང་རྒྱལ་པོའི་གི་སྤྱན་དང་ཕྱག་གཡསཔ་དང་འདྲ་བའི་གི་བརྩེ་གཟིགས་ཡོད་པ་ཟེར། ད་རུང་ཏེ་རྒྱལ་པོའི་གི་ཐུགས་གཏད་ས་ཏེ་ག་ཅི་འབད་ས་ཅིག་རུང་བསྟུན་གྲོས་གྲོས་ས་ད་ང་བཅས་རྒྱལ་པོའི་གི་ཨ་ནི་མེན་མས། ང་བཅས་འབད་བ་ཅིན་ཏེ་ཨེཌ་ཝའི་ཛར་བཟུམ་ཅིག་མས་ལགས། གཞན་ཕྱི་རྒྱལ་མི་རིགས་ཀྱིས་བྱས་མི་ཆོག་ཀྱང་། ཁོང་ནི་བལ་ཡུལ་རང་རྒྱལ་གྱི་ནང་པའི་ཆོས་ཚོགས་ཀྱི་ཁྲི་འཛིན་དུ་གྱུར་པ་ཡིན། བལ་ཡུལ་ལུ་ང་བཅས་ར་ནང་པའི་ཆོས་ཚོགས་ཀྱི་ཁྲི་འཛིན་དང་པ་དེ་ཏེ་ཀུ་ཅོ་ཚེས་བཅུ་མས་ལགས། ཏེ་ཀུ་ཅོ་ཚེས་བཅུ་དེ་ཏེ་ནང་པ་དེ་བལ་ཡུལ་ལུ་ཏེ་ད་ཁོང་ར་ཏེ་བལ་ཡུལ་རྒྱལ་ཁབ་ནང་ལུ་ཏེ་ཤར་པ་རྟ་མང་གི་བླ་མ་ལེ་ཤ་ཡོད། དེ་བཟུམ་སྦེ་ད་ཕྱི་རྒྱལ་ཁབ་ལས་ཀྱི་བླམ་ཏེ་བོད་ལས་མར་བྱོན་མི་གི་བླམ་ལེ་ཤ་ཅིག་ཏེ་ནེ་པཱལ་ལུ་ཏེ་བཞུགས་ཏེ་གི་སྦེ་ཡོད་སྨོ་ལགས། ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་ལས་འགོ་བཙུགས་ཏེ་གི་སྦེ་ཏེ་ནེ་པཱལ་ལུ་བཞུགསཔ་ཨིན་པས། ཏེ་ད་ཕར་ལུ་གོ་གནས་ཀྱི་རིམ་པ་གི་དབང་དུ་བཏང་བ་ཅིན་ད་ཨ་ནི་ཕྱི་རྒྱལ་ཁབ་ཀྱི་སྦེ་ཏེ་ཕར་ལུ་བལ་ཡུལ་གཞུང་ཁོ་རའི་གི་ཏེ་ཆོས་ཚོགས་ཀྱི་ཁྲི་འཛིན་ཟེར་མི་ཚུ་ཆོས་ཚོགས་བློན་པོ་ཨིན་མས་ལགས། ད་ཨ་ནི་འདི་ཚུ་འབད་མི་ཆོག་གསུངམ་མས། ཨིན་རུང་ཏེ་ཀུ་ཅོ་ཚེས་བཅུ་རིན་པོ་ཆེ་ཏེ་ཆོས་ཚོགས་ཀྱི་དབུ་འཛིན་སྦེ་ལོ་མང་རབས་ཅིག་བཞུགས་ཅི་ལགས། ད་ཨ་ནི་འབད་ནི་འདི་གིས་གཞུང་ལས་ཌིའུ་ཊི་ཏེ་གཞུང་ལས་ཌིའུ་ཊི་ག་རི་འདི་ཚུ་ཨ་ནི་སྦེ་ག་ར་ཐོབ་པས། ད་ཨ་ནི་སྦེ་རིས་སུ་མ་ཆད་པའི་བསྟན་འཛིན་དགེ་བའི་བཤེས་གཉེན་རྣམས་དང་མཐུན་འབྲེལ་བྱས། ཕྱི་རྒྱལ་ནས་བླ་ཆེན་ཁག་སུ་འདྲ་ཕེབས་ཀྱང་ཐོག་མར་རྒྱལ་གཞུང་དང་འབྲེལ་གཏུག་བྱེད་མི་དགོས་པར་ཁོང་དང་འབྲེལ་བ་མཛད་པས་རང་གི་དཀའ་ངལ་སེལ་ཞིང་ཐུགས་དོན་འགྲུབ་པ་ཟེར་ཨ་ནི་ཐད་རི་བ་རི་ཨིན་ལགས། ཏེ་ལྷག་པར་དུ་བོད་ལས་མར་བྱོན་མི་གི་བླམ་འདི་ཚུ་ག་ཡང་སྐྱབས་བཅོལ་བ་སྦེ་ཕར་གྱི་ང་བཅས་ར་ག་ཅི་ལོ་ཀཱཌ་ད་ང་བཅས་ར་མི་ཁུངས་ངོ་སྤྲོད་ལག་ཁྱེར་ལོ་ཏེ་རེ་སི་ཌེནསི་ཀཱཌ་འདི་ཚུ་མེད། འབདཝ་ད་ལུ་ཏེ་ནེ་པཱལ་ལུ་ལཱ་ཁག་འདུག་པ་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཕྱི་རྒྱལ་ལས་བྱོན་མི་གི་བླམ་འདི་ཚུ་དགེ་བའི་བཤེས་གཉེན་བླམ་ག་ར་ཏེ་བྱོན་ནི་འབད་ས་ཅིག་རུང་ཀུ་ཅོ་ཚེས་བཅུ་རིན་པོ་ཆེ་གིས་ཁོ་འབད་ས་མ་བཅའ་མ་ཤེས། ལྕགས་ཚེ་ཅིག་འདི་ལུ་མ་པ་ལས་ར་རྒྱབ་སྐྱོར་མི་གནང་མ་མི་བཞག་ལགས། གནམ་མེད་ས་མེད་ཀྱི་ཐུགས་ལྷག་བསམ་ཏེ་བྱང་ཆུབ་ཀྱི་སེམས་དང་ལྡན་པའི་གི་སྐྱེས་བུ་ཅིག་ར་ཨིན། ད་ཨ་ནི་སྦེ་མཐུན་གྲོས་ཕྱེ་ནི་འདི་གིས་ཕྱི་རྒྱལ་ཁག་ལས་བླམ་ག་བཟུམ་ཅིག་འབད་ས་ཅི་རུང་ཕར་གཞུང་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཡང་མི་ཚུགས། འཐབ་ཡང་མི་དགོ། འཐབ་ཡང་མི་ཆོག་པས། ད་ཨ་ནི་འབདཝ་ད་ལུ་གཞུང་དང་གཅིག་ཁར་འབྲེལ་བ་འཐབ་མི་དགོ་པར་ཕྲང་ཕྲང་སྐུ་བཞུགས་ཚེས་བཅུ་འབད་སར་བཅར་ད་པ་ཅིན་ཏེ་སྐུ་བཞུགས་ཚེས་བཅུ་གིས་སྦེ་ཏེ་དེ་ལས་དེམ་འབད་ཞིནམ་ལས་ག་ཏེ་བཅར་དགོ་རུང་ག་ཅི་འབད་དགོ་རུང་ཏེ་ཁོ་གིས་ཞུ་སྟེ་ཐ་ན་ཡང་ད་རེས་ཡར་འབདཝ་ད་ལུ་ཏེ་ང་བཅས་ར་ཨོ་རྒྱན་སྤྲུལ་སྐུ་གི་དགོན་པ་ཟེར་མི་འདི་ཚུ་གནམ་མེད་ས་མེད་དགོངས་པ་རྒྱ་ཆེན་པོ་སྦེ་ཏེ་སྐྱབས་སོང་མི་འདི་ཚུ་ཏེ་སྐུ་བཞུགས་ཚེས་བཅུ་གི་བཀའ་དྲིན་ཨིན་ཟེར་མས་པ་ལགས། ཏེ་ང་བཅས་ཀྱིས་ལོ་རྒྱུས་དེ་སྦེ་གོ་ཡི། ད་ཨ་ནི་སྦེ་དཀའ་ངལ་སེལ་ཚུགས་ཚུགས་མས། ཐུགས་འདུན་འགྲུབ་ཚུགས་ཟེར། དེ་བཞིན་དུས་རྒྱུན་སྐྱེ་བོ་སྐྱ་སེར་ཕོ་མོ་གཉོམ་ཆུང་བརྒྱ་ཕྲག་བཅས་ཁོང་གི་སྐུ་མདུན་དུ་རེ་བཅར་ཞུས་པ་རྣམས་ཀྱང་མཐར་འདོད་དོན་གྲུབ་པ་སོགས་ཡིད་བཞིན་ནོར་བུ་ལྟ་བུའི་ཁྱད་ཆོས་མངའ་ཟེར། ང་བཅས་ཏེ་ད་ཕར་ནེ་པཱལ་སྡོད་སྒོ་ལས་ཧ་ལམ་ཅིག་ཏེ་གོ་ལས་ང་བཅས་ཕར་འགྱོ་སྒོ་ལས་ཏེ་རྒྱལཔོ་མ་དབང་ཚད་ཤོར་སོ་ཡི་ལགས། ཨིན་པས། ད་རུང་དེའི་སྐབས་ལུ་ཧ་ལམ་ཅིག་དབང་ཚད་ཡོད་པ། ད་རུང་ནང་སེམས་ཁོག་ལས་རྒྱལཔོ་ལུ་དགའ་མི་ལེ་ཤ་ཡོད་པ་ལགས། ད་ཨ་ནི་འབད་ནི་འདི་རུང་ཡང་སྤྱིར་བཏང་གི་ཁོང་ར་བལ་པོ་གི་མི་རིགས་འདི་ཚུ་གིས་རྒྱལཔོ་ལུ་དགའ། ད་ལྟོ་ཡང་ད་རྒྱལཔོ་ལུ་མ་དགའ་མི་འདི་ཏེ་མར་རྒྱ་གར་ནང་ལས་འོང་མི་གི་ཏེ་མི་རིགས་ཏེ་གང་དེ་ཚེ་ལ་སླབ་སོང་སྨོ། ཀོ་ར་ལ་གི་སྡེ་ཚན་འདི་ཚུ་གིས་སྦེ་དེ་ལས་ཏེ་དཀྲུག་སྟེ་ཕུ་དཀྲུག་མདའ་དཀྲུག་སྦེ་ཏེ་ད་ག་ཏེ་གུ་ཏེ་འགྱོ། ཨ་ནི་འབད་མི་མེན་པ། ཁོང་གི་མི་རིགས་འདི་ཏེ་ཁོང་གིས་སྦེ་འབད་ཞིནམ་ལས་ཏེ་མི་ཆ་མཉམ་ར་ཏེ་ད་ཀླད་པ་ཕྱི་དཀྲུག་ནང་དཀྲུག་བཏང་སྟེ་གིས་སྦེ་ཏེ་ད་ང་བཅས་ར་བྲེན་ཝཱཤ་ཟེར་སླབ་མས་པ་སྨོ། ཏེ་ཀླདཔ་འཁྱུ་བཤལ་བཏང་སྟེ་གིས་སྦེ་ཨ་ནི་འབདཝ་མ་གཏོགས་ཅིག་ཁོང་ར་ཕར་ནེ་པཱལ་རྒྱལ་ཁབ་ནང་ཧེ་མ་ལས་གནས་སྡོད་ཕ་སྡོད་བུ་སྡོད་ཀྱི་ཏེ་ཕར་ནང་ཡོད་མི་ཚུ་རུང་རྒྱལཔོ་འདི་ལྷ་བཟུམ་སྦེ་བརྩི་ཡི་ལགས། ཨ་ནི་སྦེ་ད་ཨ་ནི་འབདཝ་ད་ཤྲི་པཉྩ་མ་ཧཱ་དེབ་རཱ་ཛ་ག་ཅི་ན་ཅི་ཟེར་སླབ་ནི་ཡོད་ཁོང་ར་འབདཝ་ད་ལུ། ད་ཨ་ནི་འབདཝ་ད་ལུ་ཏེ་ད་ལྷ་བཟུམ་སྦེ་བརྩིཝ་ཨིན། ཏེ་ད་རྒྱལཔོ་འདི་ཏེ་གཞན་དང་མ་འདྲཝ་ཅིག་སྦེ་ཁོང་གིས་བརྩི་བཀུར་དེ་སྦེ་འབད་དེ་གིས་ཏེ་ཧེ་མ་ནེ་པཱལ་གྱི་ཏེ་རྒྱལ་བརྒྱུད་འདི་ཚུ་ལུ་དེ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་སྤྱིར་བཏང་གི་ཁོང་ར་ནེ་པཱལ་རྒྱལ་པོའི་གི་མི་རིགས་འདི་འབད་བ་ཅིན་ཨ་ནི་དཔའ་བོ་གི་རིགས་ཅིག་མས་པ་ལགས། ཤཱཀ་ཤཱཀ་ཟེར་སླབ་ཨིན་པས། ཏེ་དཔའ་བོ་གི་རིགས་ཅིག་ནང་ལུ་ཏེ་ཁོང་གི་རྒྱལ་ཐོག་དང་པ་གི་སྐབས་ལུ་ཏེ་ཨ་ནི་ལྷ་གི་ཞལ་གཟིགས། ཏེ་ལྷ་ག་ཅི་ཨིན་ན་འདི་མ་ཤེས། ད་ཧིན་དུ་གི་ལྷ་ཨིན་མོ། ཏེ་དེ་གིས་སྦེ་ཏེ་འཇམ་གླིང་ལུ་བསྟན་ཏེ་གིས་སྦེ་ཏེ་རུང་ནེ་པཱལ་གྱི་རྒྱལ་ཁབ་འདི་དབང་ཨིན་ཟེར་མི་གི་ཏེ་ད་ནེ་པཱལ་གྱི་རྒྱལ་རབས་འདི་ཚུ་ནང་ཡོད་ལགས། ད་དེ་འབདཝ་ད་ལུ་མགུ་ཆུ་གདོང་ཐག་སྦེ་ང་གིས་མི་ཤེས། ལོ་རྒྱུས་ཟུར་ཙམ་ཟུར་ཙམ་མ་གཏོགས་ཅིག་པོ། ད་ཨ་ནི་འབདཝ་ད་ལུ་ད་ཏེ་ད་ཁོ་སྐུ་བཞུགས་ཚེས་བཅུ་འབད་ས་ལུ་མི་རྐྱངམ་ཨིན། ཏེ་དྲོ་པ་ལས་ཕྱི་རུ་ཚུན་ཚོད་འཛོམས་ནི་མེད་པར་སྡོད་འོང་། ག་ར་འོང་སྟེ་འབད་ས་ཅིག་རུང་སྐུ་མདུན་ལུ་བཙུགས། དེ་གིས་ཏེ་སྟབས་བདེཝ་མ་བདེཝ་འདི་ཚུ་ཏེ་དྲི་བ་དྲིས་ལན་མཛད་འོང་ལགས། ཏེ་མ་པ་ལས་སྒོ་ཁ་ལས་ལོག་བཏང་མི་ལུགས་སྲོལ་མིན་ནུག། ཏེ་འབད་ཚུགས་མི་འདི་ཆ་རོགས་འབད་གནང་། ཏེ་འབད་མ་ཚུགས་མི་འདི་ད་རུང་དེ་རུང་ཐབས་ཤེས་སྟོནམ་ཅིག། ད་ཁྱོད་ཀྱིས་ཏེ་ཨ་ནི་སྦེ་འབད་བ་ཅིན་དྲག་ནི་ཨིན་པས་ཟེར། ཨ་ནི་འབད་ག་ལས་ཁོ་འབད་ས་ལུ་སྐྱེ་བོ་ཆེ་ཆེ་ཆུང་ཆུང་ཏེ་ང་བཅས་ར་མི་སེར་བརྒྱ་ཕྲག་སྦེ་ཏེ་ཁོ་གི་སྐུ་མདུན་བཅར་ཏེ་གིས་སྦེ་ཏེ་ཡོད་མི་འདི་ཚུ་ཡང་ཆ་མཉམ་ར་ཏེ་ལོག་ཤུལ་ཤུལ་རང་གི་ཏེ་འདོད་པ་འདི་ཚུ་མ་འགྲུབ་མི་ག་ཡང་མེད། དེ་འབདཝ་ལས་བརྟེན་ཏེ་ཏེ་སྐུ་བཞུགས་ཚེས་བཅུ་རིན་པོ་ཆེ་འདི་ཏེ་ནེ་པཱལ་གྱི་རྒྱལ་ཁབ་ནང་ལུ་ཏེ་ཡིད་བཞིན་གྱི་ནོར་བུ་ལྟ་བུའི་གི་ཁྱད་ཆོས་དང་ལྡན་པ་ཅིག་ཨིན་ཟེར་མས་པ། ད་ཚར་གཅིག་འབདཝ་ད་ལུ་ཏེ་ཁོ་སྐྱབས་རྗེ་ཁྲི་ཟུར་རིན་པོ་ཆེ་ནེ་པཱལ་ལུ་ཏེ་ད་བཞུགས་པའི་སྐབས་ལུ་ཏེ་སྐུ་བཞུགས་ཚེས་བཅུ་གི་ཏེ་རུང་ཏེ་རྒྱབ་སྣོན་གནམ་མེད་ས་མེད་གནང་ཡི་ལགས། མཛད་ཅིག་ཕྱག་ཞུ་ཞབས་ཏོག་ཞུ། ཏེ་ཁོ་ར་གིས་ཏེ་ང་བཅས་སྐྱབས་རྗེ་ཁྲི་ཟུར་རིན་པོ་ཆེ་འདི་ད་མཁས་གྲུབ་གཉིས་ལྡན་གྱི་སྐྱེས་བུ་དམ་པ་ཅིག་འབད་ནི་འདི་གིས་ཏེ་གཞན་དང་མ་འདྲ་གི་ཏེ་དད་པ་དང་མོས་གུས། ཏེ་ལྷག་པར་དུ་དགུན་ཕར་བཞུགསཔ་ད་ལུ་ཏེ་ཡར་འཕགས་པ་ཤིང་ཀུན་གྱི་ལྷ་ཁང་ཡོད་ལགས། ད་ཨ་ནི་ལྷ་ཁང་འདི་ཚུ་ཡང་ཉམས་བཅོས་འདི་དེ་ལས་ཏེ་ང་བཅས་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་མཇུག་བསྐུལ། ཏེ་སྐུ་བཞུགས་ཚེས་བཅུ་རིན་པོ་ཆེ་གིས་ཏེ་ཨ་ནི་ལས་ཏེ་ཉམས་བཅོས་འདི་ཚུ་མ་བཏུབ་བཏུབ་སྦེ་གནང་། མགོན་ཁང་འདི་ཚུ་ཡང་ང་བཅས་ནཱ་བཟུམ་སྦེ་བཙུགས། ཡར་ངོ་མར་ངོ་གི་མགྱོནམ་བཏང་ནི་འདི་ཚུ་ཡང་ད་ཨ་ནི་སྐྱབས་རྗེ་ཁྲི་ཟུར་རིན་པོ་ཆེ་འདི་ཚུ་བཞུགས་པའི་གི་སྐབས་ལུ་བཙུགས་བཙུགསཔ་ཨིན་པས་ལགས། ད་ཨ་ནི་སྦེ་འབད་ད་ཨ་ནི་དུས་རེ་ཅིག་དུས་ནམ་ཅིག་གི་ཚེ་འབདཝ་ད་ལུ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཞིང་གཤེགས་དང་ཏེ་ད་ཁོང་ར་གཉིས་ཆ་ར་ཞིང་གཤེགས་ཨིན་མས་སྨོ་ཤིག་ལགས། ཏེ་ཁོང་སྐུ་བཞུགས་ཚེས་བཅུ་གཉིས་ཏེ་ད་སྐུ་བཞུགས་ཚེས་བཅུའི་ག་རི་ནང་གཅིག་ཁར་འཛུལ་སྦེ་སྦེ་ཏེ་ས་ཆ་ཐག་རིང་ས་ཅིག་ཁར་ཏེ་བྱོན་བྱོནམ་ཨིན་ཟེར་མས། ཏེ་བྱོནམ་ད་ལུ་ཏེ་ལམ་ཁ་ལས་ཏེ་ང་བཅས་ར་ཨ་ནི་ཉེན་སྲུང་པ་ཟེར་ཏེ་ག་པུ་ལིསི་སྨོ་ལགས། ད་ཨ་ནི་འདི་ཚུ་གིས་ཏེ་ཕྱི་ཁོ་ར་བཀག་སྟེ་གིས་སྦེ་ཏེ་ད་གནམ་མེད་ས་མེད་ཀྱི་ཏེ་ཉམས་མྱོང་ལེ་ཤ་བཤད། འབདཝ་ད་ལུ་དེ་ལས་ཏེ་སྐུ་བཞུགས་ཚེས་བཅུ་གནམ་མེད་ས་མེད་ཐུགས་ཞི་དྲགས་ཡོད་པ། ཏེ་དགོངསམ་ཁྲེལ་ཨ་ནི་འབད་མི་མ་པ་ལས་ར་མེད་ལགས། ད་ཨ་ནི་འབད་ནི་འདི་གིས་ཐུགས་ཞི་ཚུལ་གྱིས་ཏེ་པུ་ལིསི་འདི་གིས་ཏེ་ས་ཁྲ་ག་དེ་སྦེ་སླབ་རུང་སླབ། ཏེ་སྐུ་བཞུགས་ཚེས་བཅུ་གིས་ཏེ་རུང་བཏང་སྙོམས་སྦེ་ད་ཨ་ནི་སྦེ་བཞུགསཔ་ད་ལུ་ཏེ་ང་བཅས་སྐྱབས་རྗེ་ཁྲི་ཟུར་རིན་པོ་ཆེ་ཨ་ཙི་ཙི་ཐུགས་གཏུམ་སུ་ཅིག་འབད་ནི་འདི་གིས་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཝའི་ཁོ་གིས་ད་རིས་དེ་བ་དྲགཔ་ཅིག་ཏེ་ད་སླབ་རུང་བཏུབ་པས་ཟེར་ཏེ་ཨ་ནི་སྦེ་འབད་ཡི་ཟེར་ལོ་རྒྱུས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་དམག་མི་འདི་གིས་ཏེ་ཕུ་ཡར་ལས་མེན་ལོ་གདོང་མར་ལས་མེན་ལོ་ཟེར་གནམ་མེད་ས་མེད་རྙོག་དྲ་བཤད། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཡུདཔ་ཅིག་ཁར་ཏེ་སྐུ་བཞུགས་ཚེས་བཅུ་གིས་ཏེ་དེ་ལས་ཏེ་རོགས་ནེ་པཱལ་ལུ་ཏེ་ད་རེས་ནངས་པ་ང་བཅས་ཀྱི་འབྲུག་རྒྱལ་ལྔ་པ་གིས་རྟགས་མ་གནང་ནི་ཡོདཔ་སྨོ། ཨ་ནི་བཟུམ་སྦེ་ཧེ་མ་ཏེ་མར་ནེ་པཱལ་རྒྱལ་པོ་གིས་གནང་ནི་ཡོད་དོ་མས་ལགས། རྒྱལ་པོ་གི་ད་གཟེངས་རྟགས། ཏེ་མ་འདྲཝ་ལེ་ཤ། ད་ཨ་ནི་ཏེ་ནེ་པཱལ་རྒྱལ་པོ་གིས་བལ་ཡུལ་རྒྱལ་པོ་གིས་ཏེ་མ་ཧཱ་རཱ་ཛ་གིས་གནང་མི་གི་མ་ཧཱ་རཱ་ཛ་གིས་གནང་མི་གི་གཏའ་མ་འདི་ཏེ་ཡ་ཁྱོད་ཏེ་སྡོད་ར་མ་སྡོད་པ་ཅིན་ང་མི་ཐབ་ཐོབ་སྦེ་དེ་སྦེ་མེན། ང་ཡང་ཨ་ནི་སྦེ་རྒྱལ་པོ་གི་རྒྱལ་པོ་ལས་གཏའ་མ་ཞུ་སྟེ་སྡོད་མི་གི་མི་ཅིག་ཨིན་ཟེར། ད་ཨ་ནི་གཏའ་མ་འདི་བཏོན་གནངམ་ད་ལུ་དེ་ལས་ཏེ་པུ་ལིསི་འདི་ཏེ་ག་ནི་སླབ་མ་ཚུགས་པར་ཏེ་རང་གིས་རང་ཏེ་སྨོ་ཤིག་ལགས། ཏེ་དེ་ལས་དེ་སྦེ་ཏེ་ཚང་ཏེ་ཝ་ལགས་སོ་ལགས་སོ་ཝ་དགོངསམ་མ་ཁྲེལ་སྨ་རེ། ད་ང་ཤེས་ར་མ་ཤེས་ཟེར། ཏེ་ཨ་ནི་སྦེ་ཏེ་ད་བྱོན་བྱོན་ཟེར་ད་ཨ་ནི་སྦེ་བཏང་མི་ལོ་རྒྱུས་འདུག་ཟེར་མས། ད་ཏེ་ང་བཅས་ར་ཁྲི་རབས་70པ་གི་ལོ་རྒྱུས་སྦེ་གོ་གོཝ་ཨིན་པས་ལགས། ཁོང་གཅིག་ཁར་ཡོད་པའི་ལོ་རྒྱུས་མེན་པས། ཁོ་ཡང་ཆུང་དུས་ནས་བཟུང་དུས་རྒྱུན་ཐུགས་བརྩེ་གཟིགས་པ་ཆེ་ཞིང་དངོས་རྫས་སུ་དངོས་རྫས་གསོལ་རས་ཀྱང་ཞུ། ཧེ་མ་ཡང་ཏེ་ང་བཅས་ར་ད་རེས་ཁྲི་རབས་70པ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ལོ་ཆུང་ཀུ་གི་སྐབས་ལས་ར་ཏེ་ཁོ་ཚུ་ཚེས་བཅུ་དང་མཇལ་ཏེ་ཞལ་འདྲིས་ཡོད་པ་ཞལ་འདྲིས་ཡོད་པ་གིས་མ་ཚད་ནམ་ར་མཇལ་ཏེ་འབད་ས་ཅིག་རུང་ཏེ་ད་ཐུགས་བརྩེ་ཡི་གི་ཡན་ལག་མ་བཀའ་སློབ་ཏེ་ད་ཅིག་ཁར་ལུ་གསོལ་རས་ཏེ་འདི་ཚུ་ཡང་གནང་སྟེ་གི་སྦེ་ཏེ་ཨ་ནི་སྦེ་ཏེ་བཞུགས་མྱོང་ཟེར་མས། དེ་དུས་འགྲོ་ལ་བྱམས་པའི་ཐུགས་བྲེལ་ཆེ། རང་ཕྱོགས་ཀྱི་གཙུག་ལག་ཁང་བཞེངས་པ་སོགས་ཀྱི་ཕྱག་ལས་གནང་རྒྱུ་མ་བྱུང་ཡང་ཟེར། ད་ཨ་ནི་ཁོ་ར་ཕར་ཆོས་ཚོགས་ཀྱི་བློན་པོ་སྦེ་བཞུགས་ཏེ་རྒྱལ་པོའི་གི་ཕྱག་ཞུ་ནི་ཏེ་མི་སེར་གྱི་སྐྱིད་སྡུག་སེལ་ནི་གནམ་མེད་ས་མེད་དཀོན་མཆོག་ཚེས་བཅུ་དེ་སྒང་བི་ཟི་མས་ལགས། ཕྱི་ཁ་ལས་ཀྱི་བོད་པའི་གི་བླམ་ག་བྱོན་རུང་ཏེ་དཀོན་མཆོག་ཚེས་བཅུ་འབད་སར་བཅར་དཀའ་ངལ་ཁོ་གིས་སེལ་དགོ་པས་ལགས། ས་མེད་མི་ལུ་ས་འཚོལ་བྱིན། དེ་ལས་ཕར་སྡོད་དགོ་མནོ་མི་ཚུ་ལུ་ཕར་སྡོད་ཆོག་པའི་གི་ཆོག་མཆན་དེ་འབད་བྱིན། དེ་བཟུམ་སྦེ་མི་སེར་ཉམ་ཆུང་འདི་ཚུ་གི་སྐྱིད་སྡུག་ཡང་རྒྱལཔོ་ལུ་སྙན་སེང་ཕབ། ད་ཨ་ནི་སྦེ་གནམ་མེད་ས་མེད་ཀྱི་ཕྱག་ལཱ་རྩ་ར་མ་ཚུགས་པར་ཏེ་ཁོ་ར་གི་གྲྭ་ས་སོ་སོ་སྦེ་ཏེ་དེ་སྒང་ང་བཅས་ཏེ་ད་ཕར་སྤྱི་ལོ་1990གོ་གྲངས་ལས་ཕར་ད་ང་བཅས་ཕར་འགྱོ་ཡི། སྤྱི་ལོ་1990ལས་ཏེ་ང་བཅས་ནེ་པཱལ་ལུ་ལྷོདཔ་ཅིག་ལྷོད་དེ་གིས་96ཚུན་ཚོད་སྡོད་ཅི་ལགས། དེ་འབདཝ་ད་ལོ་དྲུག་གི་རྩིས་འབདཝ་ད་ལུ་བར་ན་ཀོ་ལས་ཏེ་ལོ་གཅིག་འབད་མི་ཅིག་ཏེ་རྒྱ་གར་ནང་མར་ད་རུང་ལོག་སྟེ་དཔེ་ཆ་ལྟ་བར་སོང་འབད་མི་འབདཝ་ད་ཧ་ལམ་བསྡོམས་ཀྱིས་ང་བཅས་ཀྱིས་ཏེ་ནེ་པཱལ་ལུ་ལོ་ལྔ་སྡོད་ཅི། ད་ཨ་ནི་སྡོད་པའི་ནང་འཁོད་ནང་ལུ་དེ་སྒང་དཀོན་མཆོག་ཚེས་བཅུ་གི་ལྷ་ཁང་རྐྱབ་ནི་གི་ལོ་རྒྱུས་ཡང་ག་ནི་ག་ནི་མེད་ལགས། མར་ཁོ་རའི་གཟིམ་ཅུང་འདི་མར་ད་ལྟོ་